ཡ་ད་སྐྱབས་རྗེ་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གི་ཏེ་རང་རྣམ་ཏེ་ནཱ་ལས་མར་ད་ཁ་ཙ་བཟུམ་ཅིག་འབད་བ་ཅིན་དེ་ལས་བྲག་དཀར་བཀྲ་ཤིས་སྡིངས་ལུ་བྱོན། ཏེ་མི་མེད་བླ་མ་གྲུབ་དབང་རིན་པོ་ཆེ་སྐུ་འཁོར་དང་བཅས་པ་ཏེ་ཡར་བྱོན་སྦེ་སྦེ་ཏེ་ཡར་གྱི་ཁྲུས་ཆུ་འདི་ཚུ་ཏེ་ཟླཝ་དང་པའི་ཚེས་15ལུ་མས་སྨོ་ལགས། ཏེ་ད་ཁྲུས་ཆུ་འདི་ཚུ་ཞུ། ཏེ་དེ་གི་ཤུལ་ཤུལ་ད་དེ་གི་སྦེ་ཚོགས་འབུམ་བསགས་ཏེ་གི་སྦེ་ཏེ་ཨིན་ན་ལུ་ཏེ་རང་གཞན་སེམས་ཅན་ཐམས་ཅད་ཚོགས་བསགས་སྒྲིབ་སྦྱོང་གི་ཐབས་ལམ་ལེ་ཤ་ཅིག་མཛད་ཅི་ཟེར་མས་པ་ལགས། ད་ཨ་ནི་མཛད་པའི་གི་མཐའ་མ་ལུ་དེ་ལས་ས་གནས་ཀ་ལིང་ཕུག་ལུ་ཏེ་བྱོན་བྱོནམ་མས། སི་ཀིམ་ལས་སྦེ་འབྲས་ལྗོངས་ལས་སྦེ་ཀ་ལིང་ཕུག། ཏེ་ཀ་ལིང་ཕུག་བྱོནམ་ད་ལུ་ཏེ་ང་བཅས་ར་མི་མེད་བླ་མ་གྲུབ་དབང་རིན་པོ་ཆེ་ཁོ་ར་གི་སྐུ་འཁོར་ཏེ་དང་བཅས་པ་ཐམས་ཅད་ཆ་མཉམ་ཏེ་ཀ་ལིང་ཕུག་བཞུགས་ས་འདི་ག་ཏེ་བཞུགས་ཅི་ཟེར་བ་ཅིན་ཤེར་པ་ཀོཊ་ནང་ལུ་བཞུགས་ཅི་ཟེར་མས་ལགས། དང་ཕུ་ཨ་ནི་ང་བཅས་ཀོཊ་ཀོཊ་ཟེར་ལེ་ཤ་ཡོད་པ་ཏེ་སྨོ་ལགས། མ་རྩི་མ་ཀོཊ་ཟེར་མི་འདི་ཚུ་ཧེ་མ་རྒྱ་གར་དན་ཏ་གི་ད་ཨ་ནི་དགོན་ཆེན་འདི་ཚུ་ཏེ་ཡོདཔ་ལས་བརྟེན་ཏེ་གིས་ཀོཊ་ཟེར་སླབ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་མི་མེད་རིན་པོ་ཆེ་ཕར་ཤེར་པ་ཀོཊ་ཏེ་གི་དེ་ནང་ལུ་ཏེ་ག་ཡོདཔ་སྨོ་ཟེར་བ་ཅིན་ཤེར་པ་ཀོཊ་ཟེར་མི་ནང་ལུ་ཏེ་མི་མེད་རིན་པོ་ཆེ་གི་ཏེ་སྲསམོ་ཆེ་བ་འཇམ་དབྱངས་ཆོས་སྒྲོན་ཨིན་ན་ད་ཨ་ནི་གི་ཏེ་ད་སྨོ་ལགས། ད་རྫོང་གསར་མཁྱེན་བརྩེ་རིན་པོ་ཆེ་གི་ཡུམ་ཏེ་ད་ཡབ་གདུང་སྲས་འཕྲིན་ལས་ནོར་བུ་གི་གསང་ཡུམ་མས། ད་ཨ་ནི་འབདཝ་ད་ལུ་གདུང་སྲས་འཕྲིན་ལས་ནོར་བུ་གི་ཏེ་སྐུ་མཆེད་བར་ན་ཀོམ་ཏེ་ཕན་བདེ་ནོར་བུ་ཟེར་མི་འདི་ཅིག་ཡོད་ཟེར་མས། ཨ་ནི་ཕན་བདེ་ནོར་བུ་གི་གསང་ཡུམ་ལྕམ་ཏེ་ལྕམ་གྱི་ཡབ་ཤེར་པ་སྦྱིན་བདག་ཚེ་རྣམ་ཟེར་མི་ཅིག་ཡོད་པས་ཟེར་མས་ལགས། ཕན་བདེ་ནོར་བུ་གི་གསང་ཡུམ་གྱི་ཡབ་ཨིན་པས་ཤེར་པ། དེ་ལས་སྤྱིར་བཏང་གི་ང་བཅས་ཏེ་ཤེར་པ་ཟེར་ཅིག་དང་པོ་འབད་བ་ཅིན་ཤར་པ་ཟེར་སླབ་ཨིན་ཟེར་མས་པ། ཏེ་ཡང་མ་པ་ཏེ་རྟ་མང་ལོ་ཤར་པ་ལོ་ཟེར་མི་འདི་ཚུ་ཆ་མཉམ་ཏེ་བོད་ཀྱི་རིགས་སྦེ་ཏེ་ཨ་ནི་སྦེ་བརྩིཝ་ཨིན་པས་ལགས། ཏེ་ལོག་ཤུལ་ཤུལ་ཏེ་ད་རྒྱལ་ཁབ་མར་ཏེ་ཡར་ས་མཚམས་དག་གི་རྒྱལ་ཁབ་འདི་ཚུ་ཏེ་བོད་དང་གཅིག་ཁར་ཧེ་མ་དམག་རྐྱབ་རྐྱབ་འོང་ནི་མས། དམག་རྐྱབ་ད་ལུ་ཏེ་ཛང་ག་ནེ་པཱལ་གྱི་རྒྱལཔོ་གནམ་མེད་ས་མེད་ཀྱི་དམག་མཁས་དྲགས་དམག་ལུ་མཁས་དྲགས་ཛང་གལ་བ་དུར་ར་ན་ཟེར་མི་འདི་གི་སྐབས་ལུ་ཏེ་ཡར་ཤར་པ་ལོ་ཡར་ལས་ཕར་གྱི་ཏེ་ཡུར་མོ་ལོ་བཙུན་པ་ལོ་ནུབ་རི་ལོ་དེ་བཟུམ་སྦེ་ང་བཅས་ར་ཡར་ལས་སྙེ་ཤང་སྨོ་ལགས། མ་ནང་གི་ཟེར་སླབ་མས། ཆ་མཉམ་མར་ཏེ་ད་ནེ་པཱལ་གྱི་མངའ་འོག་ལུ་མར་ཤོར་ཤོར་གྱི་ལོ་རྒྱུས་འདུག་ལགས། ད་ཨ་ནི་འབད་ནི་འདི་གིས་ཁོང་ང་བཅས་ར་ཏེ་སྐད་རིགས་འབད་ས་ཅིག་རུང་ཧ་ལམ་ཏེ་ཡུདཔ་ཅིག་ཧ་ལམ་བོད་སྐད་དང་འདྲ་བ། ཏེ་ཆོས་ལུགས་འབད་ས་ཅིག་རུང་ཆ་མཉམ་ནང་པ་ཨིན་མས་པ་ཏེ་སྨོ་ཤིག་ལགས། ཏེ་ད་རེས་ནངས་པ་ང་བཅས་ཧེ་མ་འབད་བ་ཅིན་གློ་ཆུ་མིག་བརྒྱ་རྩ་གློ་པ། ད་ཨ་ནི་འདི་ཚུ་ཏེ་ད་དུས་རབས་14པའི་ནང་ལུ་ཏེ་གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་གིས་ཏེ་གློ་ཆུ་མིག་བརྒྱ་རྩ་ལུ་ཕར་བྱོན། ཏེ་ཨ་ནཱ་ལུ་ཏེ་ད་གློ་ཡི་ཡུལ་དུ་དམ་པའི་གི་ཆོས་དར་བར་མཛད་པའི་གི་ལོ་རྒྱུས་ཏེ་ང་བཅས་ར་གྲུབ་ཐོབ་རིན་པོ་ཆེ་གི་རྣམ་ཐར་ནང་ཐོན་ནི་ཡོདཔ་སྨོ་ལགས། ཏེ་ཨ་ནི་སྦེ་འབད་འབད་འབད་ཏེ་ཨ་ནི་ཤེར་པ་གི་སྦྱིན་བདག་ཚེ་རྣམ་ཟེར་མི་འདི་གིས་ཏེ་ཨ་ནཱ་ལུ་བཞུགས། ད་རུང་མི་ཆ་མཉམ་ཕྱག་ཞུ་མི་ཏེ་ཆ་མཉམ་དེ་ནང་མི་ཤོང་མས། ཏེ་མ་ཤོངམ་ལས་བརྟེན་ཏེ་ཏེ་ད་ང་བཅས་ར་རྗེ་མཁན་པོ་ཁྲི་རབས་70པ་དང་ཏེ་ཡབ་ཡུམ་ཏེ་ཁོང་ར་མི་འདི་ཚུ་ཏེ་གནས་རང་རང་སོ་སོ་འཚོལ་ཏེ་འགྱོ་དགོ་ཟེར་མས་ལགས། ངེད་རྣམས་གནས་པོ་རང་འཚོལ་ལ་འགྲོ་དུས། ཡུལ་མི་ངོ་ཤེས་པ་དེར་སྡོད་མཁན་ཞིག་ཁྲོམ་དུ་འོངས་པ་དང་འཕྲད་པས་ཁོང་རྩར་ཕྱིན་ཟེར། ད་ཨ་ནི་རང་སོ་སོ་གནས་འཚོལ་འགྱོཝ་ད་ལུ་ཏེ་ཁོང་ར་ཕར་ཏེ་ད་གཡུས་ཁ་ལས་ལགས། ད་ཤར་ཕྱོགས་ཀྱི་གཡུས་ཁ་ལས་དེ་ལས་ཏེ་ཕར་ཀ་ལི་ཕུག་ལུ་སྡོད་མི་ཅིག་དང་གཅིག་ཁར་ངོ་ཤེསཔ་ཅིག་དང་གཅིག་ཁར་འཕྱད་དེ་གིས་སྦེ་ཏེ་མར་ཁོང་འབད་སར་བྱོན་ཡི་ཟེར་མས། དེ་ཡང་ཁྲོམ་ནས་མར་དུར་པན་ཟངས་མདོག་དཔལ་རི་ཡོད་སར་འགྲོ་ཡི་ལམ་བར་སྒང་ཞིག་ཏུ་ཡོད་ཟེར། ཏེ་ཀ་ལི་ཕུག་གི་ཁྲོམ་ལས་མར་བལྟ་སྟེ་འགྱོཝ་ད་ལུ་ཏེ་དུར་པན་ཟེར་མི་འདི་གི་འགྱོ་ས་གི་ལམ་ཁ་ལུ་ཏེ་ད་ཨ་ནཱ་ལུ་སྒང་ཅིག་ཡོད་ཟེར་མས། ཨ་ནི་སྒང་ཅིག་ནང་སྒང་ཅིག་གུ་ཏེ་ཡོདཔ་ཨིན་ཟེར་མས་ལགས། ཏེ་མར་ཟངས་མདོག་དཔལ་རི་ཡོད་དོ་མས་པ་སྨོ་ལགས། ཏེ་དུར་པན་ཟངས་མདོག་དཔལ་རི་གི་འགྱོ་ས་གི་ལམ་ཁ་ལུ་སྒང་ཅིག་ཡོད། ཨ་ནཱ་ཡོད་ཟེར་མས། ཨ་ནཱ་ལུ་ལྕང་དར་ཀོཊ་ཟེར་མི་ཅིག་ཡོད། ད་ཨ་ནི་ལྕང་དར་ཀོཊ་ཟེར་མི་འདི་ཡོད་པ་དེ་གི་ཐད་ལས་ཕར་ད་ཨ་ཙི་ཙི་མར་འགྱོཝ་ད་ལུ་ད་ཨ་ནི་ཁོང་གི་ངོ་ཤེས་མི་རྡོ་རོ་འདི་གི་ཏེ་ཁྱིམ་ནང་ལུ་ལྷོདཔ་ཨིན་པས་ཟེར་མས། ད་ཨ་ནཱ་ལྷོད་འབད་ཞིནམ་ལས་ཏེ་ངེད་རྣམས་ཀྱང་དེར་ཁང་མིག་གཅིག་བྱས་པ་ཞིག་བཙལ་ནས་གླ་ཁར་ལེན་ཏེ་བསྡད་རྒྱུ་བྱས་ཟེར། ད་སྐྱབས་རྗེ་གི་ཡབ་ཡུམ་འཁོར་དང་བཅས་པ་ཡང་ཏེ་ད་ཨ་ནཱ་ལུ་དེ་ལས་ཏེ་ཨ་ནི་ངོ་ཤེསཔ་འདི་གི་རྩ་བ་ལུ་དེ་ལས་ཏེ་ཁྱིམ་ཀམ་ར་གཅིག་འབད་མི་ཅིག་ཏེ་ཁང་མིག་གཅིག་འབད་མི་ཅིག་ཏེ་འཚོལ་ཏེ་གིས་སྦེ་ཏེ་ང་བཅས་ར་རེནཊ་ཨིན་ན་མེན་སྨོ་ལགས། མེན་ཁང་གླ་ཁར་སྦེ་ཟླཝ་ར་འབད་དོ་གོ། དེ་ལས་ཁང་གླ་ཁར་སྦེ་ཏེ་ཨ་ནཱ་ལུ་བཞུགས་ཅི་ཟེར་མས་པ་ལགས། དེ་ལས་མི་མེད་བླ་མ་འཁོར་དང་བཅས་པ་དེ་ནས་ཁ་ཤང་ཕྱོགས་སུ་བྱོན་ཟེར། ཁ་ཤང་ཟེར་བ་ཤི་ལི་གུ་རི་དང་རྡོར་གླིང་གཉིས་ཀྱི་ལམ་བར་ཞིག་ཏུ་ཁེལ་གྱི་ཡོད་ཟེར། ད་ཁ་ཤང་ཁ་ཤང་ཟེར་མི་འདི་ང་བཅས་ར་ཏེ་ཤི་ལི་གུ་རི་དང་རྡོ་རྗེ་གླིང་གི་བར་ན་ཁོ་ཨིན་པས་ལགས། ད་ཨ་ནི་བར་ན་ཁོ་ལུ་ཧེ་མ་འབད་བ་ཅིན་ང་བཅས་ནཱ་རེ་ཌིའོ་མ་ཐོན་མི་གོ། ཏེ་ང་བཅས་ཀྱི་འབྲུག་པའི་གི་རེ་ཌིའོ་རྒྱང་བསྒྲགས་རེ་ཌིའོ་འདི་ཚུ་ཡང་མར་ཁ་ཤང་ལས་སྦེ་བཏང་དགོ་པས་ཏེ་ལགས། ཁ་ཤང་ལས་བཏང་མི་ཕར་ལས་ཨམ་ནོར་བུ་སྒང་ལས་ཨམ་ཅིག་ཡོད་ལགས། དེ་ཁར་བཏང་མི། དེ་བཟུམ་སྦེ་ང་བཅས་དང་ཕུ་གི་ཞབས་ཁྲ་གཞུང་སྒྲ་ཧིང་ཏོང་ཏོ་འདི་ཚུ་ད་རེས་ནངས་པ་བཟུམ་སྦེ་བོད་སྒྲ་ལོ་རིག་གསར་ལོ་ཟེར་གནམ་མེད་ས་མེད་མིན་འདུག་པ་ལགས། ཏེ་དང་ཕུ་ཨ་མ་ལས་བཏང་མི་གི་ཞབས་ཁྲ་འདི་ཚུ་ཏེ་དང་ཕུ་གི་གཞུང་སྒྲ་ཏེ་འཕྲོ་སི་སི་འདི་ཚུ་ཨ་མ་ལས་ང་བལྟ་བ་ཅིན་ཉིནམ་རེ་ལུ་ཆུ་ཚོད་ཕྱེད་ཀ་ཨིན་ན་ཨ་ནི་རེ་མ་ལས་བཏང་ནི་ཡོད་ལགས། ཏེ་ཨ་ནི་ག་ཡ་ར་དེ་ཁར་ཏེ་རེ་ཌིའོ་གསརཔ་ཐོན་མི་ག་མེད། ང་བཅས་ཨ་ལུ་ཅིག་སྦེ་ཏེ་རེ་ཌིའོ་སྒོ་ཅིག་རྩ་བར་འབག། ད་ཨ་ནི་གི་ཏེ་ཅེ་ནལ་འདི་འཚོལ་མི་ཐོབ་པས། དེ་ལས་ཏེ་ཨ་ནི་གི་སྐོར་འདི་འཚོལ་མི་ཐོབ་པས། ད་མར་ཁ་ཤང་ལས་ཀྱི་ད་གནས་ཚུལ་འོང་ནི་འབད་དོ་ཟེར་ཨིན་མས། ད་ཨ་ནི་སྦེ་འབད་དེ་གིས་སྦེ་ཏེ་ད་ང་བཅས་ཀྱིས་ཨ་ནི་སྦེ་ཉན་ས་གོ་ཡི་ལགས། ཏེ་ཡུལ་གྱི་ལས་ཏེ་ང་བཅས་ར་ནཱ་འབྲུག་གཞུང་གི་རྒྱང་བསྒྲགས་ཏེ་ང་བཅས་ར་རེ་ཌིའོ་འགོ་བཙུགས་ཞིནམ་ལས་ཏེ་དེ་ལས་ཏེ་ང་བཅས་ར་ནཱ་བཀའ་དབང་བྱང་ས་ལས་སྦེ་ཏེ་ཆུ་བ་ཆུ་ལས་སྦེ་བཏང་མི་ཨིན་པས་ལགས། ད་དེ་ཚུ་ཡང་ཏེ་ལོ་རྒྱུས་ཀྱི་ཤོག་ཁར་སྦེ་ཏེ་ད་རེས་ནངས་པ་གི་ཏེ་ད་སྤྱི་ལོ་1999ལུ་བརྒལ་ཏེ་ང་བཅས་ནཱ་ཊི་བི་མ་བཙུགས་ལགས། ད་ཨ་ནི་ཊི་བི་ཧེ་མ་ལས་རྒྱ་གར་གྱི་ཨ་ཙི་རེ་ཡོད་དེ་འབད་ས་ཅིག་རུང་ང་བཅས་ར་ནཱ་གི་གནས་ཚུལ་རྒྱང་བསྒྲགས་ངོ་མ་འདི་ཏེ་ད་ལོ་21་22དེ་ཅིག་གི་ཧེ་མ་མས། 23དེ་ཅིག་འགྱོཝ་མས་སྨོ་ལགས། རྒྱང་བསྒྲགས་ལས་འཛིན། དེ་གི་ཧེ་མ་རྒྱང་བསྒྲགས་རེ་ཌིའོ་ཟེར་མི་འདི་ཏེ་སྤྱི་ལོ་1970 དོན་གྲངས་ལས་ཕར་བཙུགས་བཙུགསཔ་མེན་ན། ད་དེ་དུས་ཚོད་བསྟུན་ཏེ་ཅིག་མི་ཤེས་པས་ལགས། ད་ཨ་ནི་སྐབས་ལུ་ང་བཅས་ར་ཏེ་ད་ཊི་བི་དང་དེ་ཚུ་མ་ཐོན་ཏེ་གནས་ཚུལ་ཆ་མཉམ་རྒྱང་བསྒྲགས་རེ་ཌིའོ་གི་ཐོག་ལས་སྦེ་ཏེ་ཉན་དགོ་པས་ལགས། ད་ཨ་ནི་སྦེ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཁ་ཤང་ཏེ་ནཱ་ལས་ག་ཅི་ལོ་མེ་མེ་བླ་མ་དྲུང་པ་ཏེ་ཡབ་སྲས་འཁོར་དང་བཅས་པ་ཆ་མཉམ་ཏེ་ཕར་ཀ་ལིམ་པོང་ལུ་བཞུགས་ཅི་ག་ཟེར་བ་ཅིན་མ་བཞུགས་ཟེར་མས། ཕར་ལས་སྦེ་དེ་ལས་ཚུར་མེ་མེ་བླ་མ་འཁོར་དང་བཅས་པ་ཁ་ཤང་གི་ཕྱོགས་སུ་བྱོན་ཡི་ཟེར། ཁ་ཤང་ཟེར་མི་འདི་ཏེ་སི་ལི་གུ་རི་དང་རྡོ་རྗེ་གླིང་གི་བར་ན་ཁོ་ལུ་ཡོད། ལམ་བར་ན་ཁོ་ཅིག་ཁར་ཕོགཔ་ཨིན་ཟེར་མས། ད་ཨ་ནཱ་ཕོགཔ་ད་ལུ་ཏེ་ད་ཁྲོམ་ནས་ཡར་གྱེན་ལ་འཛེགས་ཏེ་ཆུ་ཚོད་ཕྱེད་ལྷག་ཙམ་ཕྱིན་པའི་སར་ཟེར་ཁ་ཤང་གི་ཁྲོམ་ལས་ཁ་ཡར་བལྟ་སྟེ་ཏེ་གྱེན་ལྟ་འཛེགས་ཏེ་ཆུ་ཚོད་ཕྱེད་ཀ་དེ་ཅིག་འགྱོ་བའི་ས་ཁར་ལུ་ཏེ་དེ་ནང་ལུ་རི་ཁྲོད་གནམ་མེད་ས་མེད་སྐྱིད་ཏོང་ཏོ་ཅིག་ཡོདཔ་ཨིན་ཟེར་མས། ཨ་ནི་རི་ཁྲོད་སྐྱིད་པོ་ཅིག་ཡོད་ས་ལུ་དེ་ལས་ཏེ་མེ་མེ་རིན་པོ་ཆེ་དྲུང་པ་རིན་པོ་ཆེ་གཟིམ་ཁང་ཆུང་ཀུ་ཅིག་རྐྱབ། དེ་ནང་ལུ་མཆོད་རྟེན་ཅིག་གསར་བཞེངས་འབད། ཏེ་དེ་ནང་ལུ་སྨིན་གྲོལ་གྱི་ཆོས་འཁོར་བསྐོར་ཏེ་གིས་སྦེ་ཏེ་ལོ་གཉིས་ལྷགཔ་ཅིག་བཞུགས་བཞུགས་པའི་ལོ་རྒྱུས་མས་ལགས། ད་ཨ་ནི་འབདཝ་ད་དེ་ཚུ་ཆོས་ཀྱི་འཁོར་ལོ་བསྐོར་ཡི་གི་ལོ་རྒྱུས་འདི་ཚུ་ཏེ་མར་འོག་ལས་ཤེས་འོང་ཟེར་གསུངམ་མས་ལགས། ད་ཨ་ནི་སྦེ་འབད་ཞིནམ་ལས་དེ་ལས་མེ་མེ་རིན་པོ་ཆེ་གིས་དེ་ལས་ཏེ་ཕ་མ་གཉིས་ཁ་ཤང་དུ་འོང་དགོས་པའི་ཕྱག་བྲིས་ཕེབས་ཀྱང་ངན་ཐང་ཆད་པའི་རྐྱེན་གྱིས་ཁས་ལེན་མ་ཞུས་པར་རེ་ཞིག་ཀ་སྦུག་རང་ལ་སྡོད་རྒྱུ་བྱས། དེ་ལས་མེ་མེ་དྲུང་པ་རིན་པོ་ཆེ་བོ་ཕར་ཁ་ཤང་ལུ་བྱོན་ཞིནམ་ཏེ་ཕར་ལས་ཚུར་ཕྱག་ཡིག་གནང་ནུག་ཟེར་མས། སྐྱབས་རྗེ་གི་ཡབ་དང་ཡུམ་འདི་ཚུ་ཕར་ཁ་ཤང་གི་ཁ་ཐུག་འོང་དགོ་པས། ཏེ་དེ་འབདཝ་ད་ལུ་ཏེ་དེ་ཁ་ལས་ཏེ་རང་ཡུལ་ལས་ཐོན་རོགས་ཀྱི་གཡུས་ཁ་ཏེ་མར་སི་ལི་གུ་རི་ལས་སྦེ་འགོ་བཙུགས། རྡོ་རྗེ་གླིང་ལས་སྦེ་འགོ་བཙུགས། ཏེ་སི་ཀིམ་ལས་སྦེ་སྐོར་ར་རྐྱབ། ཀ་ལིམ་པོང་ལྷོདཔ་མས་སྨོ། རང་ལུ་ཏེ་ས་སྟོང་ལས་གང་ཡང་མིན་ནུག། ད་ཨ་ནི་སྦེ་འབདཝ་ད་ལུ་ཏེ་ཀ་ལིམ་པོང་འབད་བ་ཅིན་ཏེ་ད་ང་བཅས་ར་འབྲུག་པའི་མི་ལེ་ཤ་ཡོད། ད་ཨ་ནི་སྦེ་འབད་ཏེ་ད་མེ་མེ་དྲུང་པ་རིན་པོ་ཆེ་གིས་ཏེ་སྐྱབས་རྗེ་གི་ཡབ་དང་ཡུམ་ཕར་ཁ་ཤང་གི་ཁ་ཐུག་ཤོག་ཟེར་ཏེ་ཕྱག་ཡིག་གནང་སྟེ་འབད་དེ་འབད་ས་ཅིག་རུང་ཏེ་ཚར་གཅིག་ཏེ་འུ་སྡུག་ཐང་ཆད། ད་ཨ་ནི་སྦེ་སྡོད་པའི་མཐའ་མ་འབད་ནི་འདི་གིས་ཏེ་ད་ཕར་གནས་སྐབས་ཅིག་ཁ་ཤང་ལུ་འགྱོ་མི་ཚུགས་པས་ཟེར། ཏེ་ཕར་ལུ་བཅར་མི་ཚུགས་པས་ཟེར་ཏེ་ཞུ་སྦེ་སྦེ་ཏེ་ཀ་ལི་ཕུག་ར་སྡོད་ཅི་ཨིན་ཟེར་མས་ལགས། ཀ་སྦུག་རང་ལ་སྡོད་རྒྱུ་ཐག་བཅད་ཟེར། ཏེ་ཐག་དེ་ནང་བཅད། ད་ཨ་ནི་གི་སྐབས་དེ་ལུ་ད་གཞན་གྱི་གཡུས་ཁ་མས། ཏེ་ང་བཅས་ར་འཚོ་བ་ཏེ་སྒྲུབ་ནི་གི་དོན་དག་ལུ་ཏེ་ཕྱག་ལཱ་གནང་དགོ་ལགས། ཏེ་སྐྱབས་རྗེ་གི་ཡབ་ཡུམ་སྐྱབས་རྗེ་ཁོ་ར་མས་སྨོ། ཏེ་གཞན་ཏེ་ཉེ་ཚན་འདི་ཚུ་ཡོདཔ་འོང་། ད་ཨ་ནི་འབདཝ་ད་ལུ་ད་ཨ་ནི་ལས་ཏེ་སྐྱབས་རྗེ་གི་ཡབ་ཀྱིས་ཏེ་ཡི་གུ་བྲི་ནི་འགོ་བཙུགས་ཅི་ཟེར་མས། ཡི་གུ་བྲི་ནི་འགོ་བཙུགསཔ་ད་ལུ་གླ་དངུལ་འདི་ཡི་གུ་བྲིཝ་ད་གི་གླ་དངུལ་ག་དེ་ཅིག་ཐོབ་ཟེར་བ་ཅིན་ཤོག་ལེབ་རེ་བྲིཝ་ད་ལུ་ཨ་ན་བཞི། ཨ་ན་བཞི་ཟེར་མི་འདི་ཤི་ཀི་གཅིག་མས། ཤི་ཀི་བཞི་ལུ་ཏི་རུ་གཅིག་མས་ལགས། ཨ་ནི་སྦེ་འབདཝ་ད་ལུ་ཏི་རུ་གཅིག་ཐོབ་ནི་གི་དོན་དག་ལུ་ཤོག་ལེབ་16བྲི་དགོ་པས་པ་ཏེ་སྨོ་ཤིག་ལགས། རྩིས་རྐྱབ་ད། ཏེ་ད་རེས་ནངས་པ་ཏི་རུ་གཅིག་གིས་གཞན་ནི་ཕར་བཞག་རྡོག་མ་ཁམ་ཏོ་ཅིག་ར་མི་ཐོབ་ལགས། མ། ཏེ་ད་རེས་ནངས་པ་རྡོག་མ་ཁམ་རྡོག་མ་ཨ་ནི་ཤོག་ཀུ་པེ་ཀེཊ་ཆུང་ཀུ་ཅིག་ལུ་ད་ཏི་རུ་ཁལ་ཨིན་ལོ་40ཨིན་ལོ་ཟེར་50ཨིན་ལོ་ཟེར་ཨ་ནི་སྦེ་སྡོདཔ་མས། ཧེ་མ་ཏེ་ང་བཅས་ར་ང་བཅས་ཤེསཔ་ཅིག་ཁར་ཏི་རུ་གཅིག་གིས་རྡོག་མ་ཉོཝ་ད་ལུ་ཏེ་རྡོག་མ་ཆོ་ལོ་ཁམ་ཏོ་བརྒྱད་ཨིན་ན་ཅིག་ཐོབ་པས། ད་ཨ་ནི་སྦེ་འདུག་ལགས། ཐ་ལ་གཅིག་གིས་རྡོག་མ་ཆོ་ལོ་ཨ་ནི་ཆོ་ལོ་ཟེར་བཟོཝ་མས། ད་རེས་ནངས་པ་ཆོ་ལོ་བཟོ་ནི་མིན་ནུག་པ། ཨ་ནི་པ་ནི་ཨ་ནི་སྦེ་བཟོ་ཧོ་ཀོ་ཡོདཔ་སྦེ་བཟོ་ཞིནམ་ཏེ་རྩི་ནི་རྡོག་མ་གུ་དབུ་སྦེ་ཨ་ནཱ་བཙུགས་སྦེ་སྦེ་ཏེ་ཁམ་ཏོ་བཞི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 ་སྦེ་ཨ་ནི་ཤོག་ཀུ་ནང་ ཨ་ནི་སྦེ་བྱ་རྩྭ་བཟུམ་སྦེ་བཟོ་བཞག་འོང་ལགས། ཏེ་དེ་ལ་ལུ་ཅིག་གིས་འདི་མཐོང་མཐོང་འོང་བཞེས་བཞེས་འོང་། ལ་ལུ་ཅིག་གིས་མ་ཚད་འོང་རྡོག་མ་ཆོ་ལོ་ཅིག་ཉོ་ག་འགྱོ་གི་ན་ཟེར་ཏེ་དེ་ག་འབདན་ཏེ་ང་བལྟ་བ་ཅིན་ཤི་ཀི་རི་གི་ཆོ་ལོ་རེ་རེ་ཐོབ་དོ་འདྲས་ཧེ་མ་འདི། ཏེ་ང་བཅས་ཤེསཔ་ཅིག་ག་ར་ང་བལྟ་བ་ཅིན་ཐ་ལ་གཅིག་ལུ་ཆོ་ལོ་ཁམ་ཏོ་བཞི། ཏེ་ཨ་ནི་འདུག། ཡོདཔ་ཅིག་ལས་ཏི་རུ་གཅིག་གུ་མཛད་སོ་ནུག་ལགས། ཏེ་ཡོདཔ་ཅིག་ལས་དེ་ལས་ཆོ་ལོ་འདི་ཏེ་ཉམས་འདི་གིས་སྦེ་ན་ཡི་བྱོན་ཅིག་ལས་ད་ཨ་ནི་ང་བཅས་ཀྱི་ཨ་ནི་མཆོད་བཤམ་ནང་ལུ་ཏེ་རྡོག་མ་ཁམ་ཏོ་ཨ་ནི་སྦེ་བཙུགས་ཏེ་གིས་སྦེ་བཙོང་ནི་འདི་ཏེ་དེ་ལས་ཏི་རུ་ལྔ་ལས་སྦེ་ཡར་མཛད་མཛདཔ་ཨིན། ཏི་རུ་ལྔ་ལས་སྦེ་བརྩིས་ཏེ་ད་རེས་ནངས་པ་ཏི་རུ་40་50་གུ་ལུ་ལྷོདཔ་མས། ད་ང་བཅས་ར་དཔལ་འབྱོར་གྱི་གནས་སྟངས་ཏེ་ཏི་རུ་གི་ཤུགས་ཚད་འདི་མར་བབས། ད་ཨ་ནི་སྦེ་འགྱོ། ད་དེ་ཚུ་ད་ཕར་བཞག་ཞིནམ་ལས་ད་སྐྱབས་རྗེ་རིན་པོ་ཆེ་གིས་ཏེ་ཡབ་ཀྱི་ཡི་གུ་འབྲི་ནི་འགོ་བཙུགས། ད་ཨ་ནི་ཡི་གུ་བྲིཝ་ད་ལུ་ཡི་གུ་ཤོག་ལེབ་རེ་བྲིཝ་ད་ལུ་ཏེ་ད་རེས་ནངས་པ་འབད་བ་ཅིན་ཏེ་ང་བཅས་ཡི་གུ་ཀམ་པིའུ་ཊར་ནང་བྲི་ནི་འབད་དེ་འབད་ས་ཅིག་རུང་དེ་ལས་ཏེ་ཡིག་འབྲུ་གྱངས་ཁ་རྐྱབ་སྟེ་གིས་སྦེ་ཏི་རུ་ཨ་ནི་སྦེ་ཐོབ་པས་ལགས། ད་དེ་སྒང་ཡིག་འབྲུ་ཟེར་མི་འདི་ཕར་བཞག། ཤོག་ལེབ་ཏེ་ཤོག་ལེབ་ཤི་ཀི་གཅིག་ཐོབ་ནི་གི་དོན་དག་ལུ་ཡི་གུ་ཤོག་ལེབ་བཞི་བྲི་དགོ་ཟེར་མས་ལགས། མེན་ཤོག་ལེབ་རེ་ལུ་ཨ་ན་བཞི། ཏེ་ཤོག་ལེབ་གཅིག་ཏི་རུ་ཤི་ཀི་གཅིག་ཐོབ་ནི་གི་དོན་དག་ལུ་ཏེ་ཤོག་ལེབ་བཞི་ཤོག་ལེབ་གཅིག་བྲི་དགོ་པས་ལགས། ཤོག་ལེབ་རེ་ལུ་ཨ་ན་བཞི་སྟེ་ཤི་ཀི་རེ། ད་ཨ་ནི་གྱངས་ཁ་རྐྱབ་ད་ལུ་ཤོག་ལེབ་400་དེ་ཅིག་མ་བྲི་བར་དེ་ལས་ཏེ་ཏི་རུ་གཅིག་མི་སྒོར་100་ཅིག་མི་ཐོབ་ཟེར་མས་ཨིན་མས། ཧིང་སྒོར་100་མི་ཐོབ་ཟེར། ད་ཏི་རུ་100་ཅིག་ཟེར་མི་འདི་ད་ད་རེས་ནངས་པ་ཏི་རུ་100་ཅིག་གིས་འདི་ཏེ་ག་ཅི་ཟེར་མི་འདི་ཐོབ་ནི་སྨོ། ག་ནི་ཡང་མི་ཐོབ་སྟེ་ལགས། ད་ཨ་ནི་འབདཝ་ད་ལུ་ཏེ་ཧེ་མ་ཏི་རུ་100་ཅིག་གི་དོན་དག་ལུ་ཡི་གུ་ཤོག་ལེབ་100་ཅིག་བྲི་དགོ་པས་ལགས། ཡི་གུ་ཤོག་ལེབ་100་ནང་ད་རེས་ནངས་པ་ཀམ་པིའུ་ཊར་ནང་ལུ་ཊའིཔ་རྐྱབ་ས་ཅིག་རུང་ཉིནམ་གཅིག་ལུ་ཏེ་ཤོག་ལེབ་100་རྐྱབ་མི་ཚར། ད་ཨ་ནི་འབདཝ་ད་དང་ཕུ་ཏེ་དང་པ་ཤོག་གུ་དྲ་དགོ་པས། དེ་ལས་ཐིག་རྐྱབ་དགོ་པས། དེ་ལས་སྣག་རྩི་བཏུལ་དགོ་པས། ད་ཨ་ནི་སྦེ་ཏེ་བྲིས་ཏེ་གིས་སྦེ་ཏེ་ཨ་ནི་སྦེ་དཀའ་ལས་བཏང་ཡི་ཟེར་ལོ་རྒྱུས་མས་ལགས། ཏེ་ཏི་རུ་100་ཅིག་ཐོབ་ནི་གི་དོན་དག་ལུ་ཏེ་ཡི་གུ་ཤོག་ལེབ་400་དེ་ཅིག་ཏེ་དཔེ་ཆ་པོ་ཏི་ཅིག་བྲི་དགོ་པས་ཏེ་ཨིན་མས། དེ་ལས་སྐྱབས་རྗེ་གི་ཡུམ་གྱིས་དེ་ལས་སྐུདཔ་ཉོ་ཞིནམ་ལས་ཐགས་འཐག་པའི་ཟེར་མས། ཐགས་དེ་གུ་ལུ་མེན་ཐག་ལོ་ཐག་ར་ལོ་ཟེར་ལེ་ཤ་ཐོན་ནི་ཡོད་ལགས། ཏེ་ད་རེས་ནངས་པ་བཟུམ་གྱི་སེར་ཤི་ཀི་ར་ཟེར་མི་ཚུ་ཏེ་འགྱོ་རུང་ཨིན་མས་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་མེན་ཐག་འཐག་པའི་ཟེར་མས། ཏེ་མེན་ཐག་བུབ་གཅིག་བཙོང་པ་ཅིན་དེ་ལས་ཏི་རུ་200། ཧིན་སྒོར་ཟེར་བ་ཅིན་རྒྱ་གར་གྱི་ཏི་རུ་ལགས། ཧིན་དི་གི་ཏི་རུ་ལུ་ཧིན་སྒོར་ཟེར། ཏེ་ང་བཅས་ཀྱི་འབྲུག་པའི་གི་ཏི་རུ་ལུ་དངུལ་ཀྲམ་ཟེར། ཏེ་ཨ་ནི་སྦེ་ཨིན་མས་པ་སྨོ་ཤིག་ལགས། རང་སོ་སོ་གི་ཏི་རུ་གི་མིང་ཡོད་པ་ལགས། རང་སོ་སོ་གི་ཏེ་ཏི་རུ་གི་མིང་ཏེ་ད་རྒྱ་གར་གྱི་འབད་བ་ཅིན་རུ་པི། ནེ་པཱལ་གྱི་རུ་པི་ར་ཨིན། ཏེ་ང་བཅས་འབྲུག་པའི་གི་འབད་བ་ཅིན་དངུལ་ཀྲམ། ཏེ་ཐའི་གི་འབད་བ་ཅིན་བཱཊ། ཏེ་མ་ལེ་ཤི་ཡ་དང་ཨ་ནི་ཚུ་ནང་འབད་བ་ཅིན་རིང་གིཊ། སིང་ག་པོར་འབད་བ་ཅིན་སིང་ག་པོར་ཌོ་ལར། ཧོང་ཀོང་འབད་བ་ཅིན་ཧོང་ཀོང་ཌོ་ལར། ཏའི་ཝན་འབད་བ་ཅིན་ཨེན་ཊི་ཟེར། ཏེ་ནིའུ་ཏའི་ཝན་ནེ་ཤ་ནཱལ་ཏའི་ཝན་ཟེར་ན་མ་ཤེས། ཨ་ནི་གི་ཏི་རུ་ཨེན་ཊི་ཌོ་ལར་ཟེར་སླབ་མས། ཏེ་ད་ཕར་ཌོ་ལར་ཟེར་མི་འདི་ར་ཏེ་རུ་ད་རེས་ནངས་པ་ཡོངས་གྲགས་ད་ཨ་མི་རི་ཀ་གི་ཏི་རུ་འདི་མས་སྨོ་ལགས། ཡུ་ཨེསི་ཌོ་ལར་ཟེར། ཏེ་ཕར་ཨིང་ལེནཌ་གི་ཁ་ཐུག་འབད་བ་ཅིན་པའུནཌ་ཟེར། ཏེ་ཡུ་རོབ་ཀྱི་འབད་བ་ཅིན་ཧེ་མ་ཏི་རུ་ཁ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 ་འདུག། ཏེ་ལོག་ཤུལ་ཤུལ་ལུ་ཡུ་རོ་པི་ཡན་ཡུ་ནི་ཡན་ཟེར་ཁོང་ར་རྒྱལ་ཁབ་ཏེ་ཡུ་རོབ་ཀྱི་རྒྱལ་ཁབ་ཆ་མཉམ་གཅིག་ཁར་བསྡོམས་འབད་ཞིནམ་ལས་དེ་ལས་ཡུ་རོ་ཟེར་མི་གི་ཏི་རུ། ཏེ་དེ་བཟུམ་སྦེ་ཏེ་ད་རང་རང་སོ་སོ་གི་ཏི་རུ་ད་མིང་མ་འདྲཝ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཏི་རུ་གི་ཤུགས་ཚད་ཏེ་ད་རྒྱ་མི་གིས་འབད་བ་ཅིན་ཡོན་ཟེར། དེ་ལས་ཇ་པཱན་གྱིས་འབད་བ་ཅིན་ཡེན་ཟེར། ད་ཨ་ནི་འདི་ཚུ་ཏེ་ཏི་རུ་གི་ཤུགས་ཚད་ཏེ་ད་ཏི་རུ་འཛམ་བུ་གླིང་གི་དཔལ་འབྱོར་གྱི་གནས་སྟངས་ཁོང་ར་ཏེ་ག་ཅི་ར་ང་བཅས་ར་ཝརལཌ་བེངཀ་ཏེ་འཛམ་གླིང་དངུལ་ཁང་གི་འགྲོ་སྟངས་ཅིག་ཡོད་དོ་འོང་ནི་མས། ད་དེ་ཚུ་ནང་ང་བཅས་ག་ཅི་ཤེས་ནི་སྨོ་ལགས། ད་ནང་དུ་ནང་བ་ལག་ནུམ་རྐྱབ་སྟེ་ཁུངས་མེད། ད་ཨ་ནི་འབདཝ་ད་ལུ་ད་སྐྱབས་རྗེ་གི་ཡུམ་གྱིས་དེ་ལས་མེན་ཐག་འཐག་སྟེ་གི་སྦེ་ཏེ་མེན་ཐག་བུབ་རེ་བཙོངམ་ད་ཏི་རུ་200་དེ་རེ་ཐོབ་སོང་མས་ཧིན་སྒོར། དེ་དུས་ཀ་ལིང་སྤུངས་སུ་འབྲུག་མི་མང་པོས་གང་ཡང་འབྲུག་ཡུལ་དག་པའི་སྣང་བ། ཨ་ནི་གི་སྐབས་ལུ་ཏེ་ང་བཅས་ར་མར་ཀ་ལིང་ཕུག་ལུ་སྒྲུབ་རྒྱག་སི་ཡོད་སོང་མས་སྒྲུབ་སྡོད་མི། ཏེ་ཨ་ནི་སྦེ་ཏེ་ཧེ་མ་ར་འབད་དེ་འབད་ས་ཅིག་རུང་དང་ཕུ་ལས་ཏེ་ང་བཅས་ར་ནཱ་གཞུང་དང་གཅིག་ཁར་ཨ་ཙི་རེ་དཀའ་ངལ་རེ་ཐོན་སྟབས་བདེཝ་མ་བདེཝ་རེ་ཐོནམ་ད་ར་ཏེ་བྱོག་སྟེ་མི་འདི་ཚུ་འགྱོ་ས་འདི་ཅིག་ཀ་ལིང་སྤུངས་ཨིན་མས་པ་ད་ལགས། ཀ་ལིང་སྤུངས་ཨིན་པས། ད་ཨ་ནི་སྦེ་འབད་འབད་དང་ཕུ་ལས་ར་ཏེ་ང་བཅས་ར་མར་ཀ་ལིང་སྤུངས་ལུ་ཏེ་སྒྲུབ་སྡོད་མི་ལེ་ཤ་འདུག་ལགས། ཏེ་དེ་གིས་མ་དོ་བར་ཀ་ལིང་སྤུངས་ཏེ་ད་ལྟོ་ཏེ་ད་སྒྲུབ་ལེ་ཤ་ཅིག་ར་མར་སྡོད་མི་འདུག་པ་ཏེ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དེ་དུས་ཀ་ལིང་སྤུངས་ལུ་ཏེ་ང་བཅས་ར་འབྲུག་མི་ལེ་ཤ་གིས་གང་སྟེ་གིས་སྦེ་ཏེ་ཀ་ལིང་སྤུངས་ལྷོདཔ་ལས་ཏེ་འབྲུག་ཡུལ་ལུ་ལྷོད་པའི་གི་སྣང་བ་ཏེ་དེ་སྦེ་ཤར་ཡི་ཟེར་མས་ལགས། ད་ཨ་ནི་སྦེ་འབད་དེ་རེ་སྡོད་མཁན་འབྲུག་མི་ཕལ་ཆེར་ཤར་ཕྱོགས་པ་ཁོ་ན་ཡིན་པ་དང་འཚོ་བ་མཐུན་རྐྱེན་ཡང་ཐག་ཐག་པ་རང་ལ་བྱས་པ་མཐོང་། ད་ཨ་ནི་གི་སྐབས་ལུ་ཏེ་ཀ་ལིང་སྤུངས་ལུ་སྡོད་མི་ཏེ་སྤྱི་ལོ་1960་རེ་གྲངས་ཀྱི་སྐབས་ཨིན་པས་ལགས། ཏེ་ཨ་ནི་གི་སྐབས་ལུ་ཏེ་བཀའ་བློན་སྤུངས་ལུ་སྡོད་མི་མང་ཤོས་ཅིག་རུང་ང་བཅས་འབྲུག་པའི་གི་ནང་ལས་ཏེ་ཤར་ཕྱོགས་ལྷོ་མཚམས་ཏེ་ནཱ་ང་བཅས་ར་ནུབ་ཕྱོགས་ཀྱི་ཁ་ཐུག་ལྔ་ལོང་ཟེར། ཏེ་ཨ་ནི་སྦེ་རྩིསཝ་ད་ལུ་ཏེ་ད་འབྲུག་ཤར་ནུབ་གུང་གསུམ་ཟེར་རྩི་དགོ་པས་ལགས། ཏེ་ཤར་གྱི་ཁ་ཐུག་ལུ་ཏེ་ཤར་ཕྱོགས་འཁོར་ལོ་རྩིབས་བརྒྱད་ཟེར་བརྒྱད་མིན་འདུག་ཡ། ཏེ་ད་ང་བཅས་ར་མོང་སྒར་བཀྲ་ཤིས་སྒང་གཡང་རྩེ་ལྷུན་རྩེ་ད་དེ་ཚུ་ཆ་མཉམ་ར་ཤར་ཕྱོགས་ཁ་ཐུག་རྩི་དགོ་པས་སྨོ་ལགས། གུང་ཟེར་ག་ལས་ཏེ་ད་ཀྲོང་གསར་བུམ་ཐང་མང་སྡེ་ཏེ་ད་སྦུག་ལུ་ཡོད་མི། ཏེ་ད་ནུབ་ཟེར་བ་ལས་ཏེ་ང་བཅས་ནཱ་ནུབ་ཕྱོགས་ཁ་ཐུག་ཡོད་མི་གི་ཤར་ཝང་སྤང་གསུམ་ཧཱ་དང་བཅས་པ། ཏེ་མར་ལྷོ་མཚམས་ཟེར་བ་ལས་ཏེ་ལྷོ་ཕྱོགས་ཁ་ཐུག་ལུ་བསམ་རྩེ་དགེ་ལེགས་ཕུག་ཏེ་ད་མར་ལས་ཕར་རྩི་ནི་གི་མས་པ། ཏེ་ང་བཅས་ཀྱིས་གཡུས་ཀྱི་རྩི་སྟངས་ཅིག་ཤེས་དགོ་པས་ལགས། ཏེ་གཡུས་ཀྱི་རྩི་སྟངས་མ་ཤེསཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་དང་ཕུ་གི་ཏེ་མནོ་བསམ་བཏང་ཐངས་ཏེ་བློ་རྒྱ་ཆུང་སྟེ་གིས་སྦེ་ལགས། དེ་ལས་ཏེ་དཔེར་ན་ལུ་ཏེ་ང་བཅས་ར་ཨའོ་ཏེ་རྫོང་ཁ་མ་ཤེས་པ་ཅིན་ཏེ་ཁོ་འབྲུག་ཁ་ར་མི་ཤེས་པས་ཟེར། ཏེ་ང་བཅས་ཀྱི་འབྲུག་ལུང་པ་ལུ་སྐད་རིགས་མ་འདྲཝ་ལེ་ཤ་ཡོད་པ་ལགས། ནཱ་ནུབ་ཕྱོགས་པའི་གི་སྐད་རོགས་དབུས་ཕྱོགས་ཀྱི་སྐད་ཤར་ཕྱོགས་ཀྱི་སྐད་ལྷོ་མཚམས་ཀྱི་སྐད་ཟེར་སྨོ་ལགས། ད་སྐད་བཞི་མདོར་བསྡུ་བ་ཅིན་སྐད་རིགས་རྣམ་པ་བཞི་སྦེ་ཏེ་བསྡུ་སྟེ་ཏེ་བཞག་རུང་བཏུབ་པས། ཏེ་དེ་འབདཝ་ད་དེའི་ནང་གསེས་ལུ་ཏེ་ང་བཅས་ར་ནུབ་ཕྱོགས་བཟུམ་ཅིག་འབད་ས་ཅིག་རུང་ཏེ་ད་སྤ་རོཔ་དང་ཧཱ་པའི་གི་ཏེ་ཁ་སྐད་ཀྱི་ཨ་ནི་སྐད་ཀྱི་གདངས་མི་འདྲ། ཤར་དང་ཝང་གི་གདངས་མི་འདྲ། དེ་བཟུམ་སྦེ་ནཱ་ལས་ཕར་འགྱོ་ག་ལས་ཏེ་ང་བཅས་ནཱ་ལས་མར་ཏེ་ད་མང་སྡེ་པའི་གི་ཁ་སོ་སོ་འདུག། ཀྲོང་གསར་པའི་གི་ཁ་འདུག། རོགས་བུམ་ཐང་སྡེ་བཞི་གི་ནང་གསེས་ལུ་ཁོང་ར་ང་བཅས་ཀྱི་བུམ་ཐང་པའི་ཁ་ཟེར་ཅིག་སླབ་སྨོ། ཁོང་ར་ནང་གསེས་ལུ་ཨ་ཙི་ཙི་མ་འདྲཝ་ཡོད་ཟེར་མས་པ། དེ་བཟུམ་སྦེ་ང་བཅས་ཀྱི་ཤར་ཕྱོགས་པའི་ཁ་ཟེར་སླབ་སྨོ། ཤར་ཕྱོགས་ཀྱི་སྐད་ངོ་མ་འདི་ད་རེས་ནངས་པ་ཚངས་ལ་པའི་སྐད་ཟེར་སླབ་ཨིན་མས། མཁན་ལུ་འབད་བ་ཅིན་མཁན་རིགས་རྣམ་གསུམ་འདུག། ཏེ་ཕར་ལས་མར་སྐུར་སྟོད་ལུ་འབད་དེ་འབད་ས་ཅིག་རུང་སྐུར་སྟོད་དང་སྐུར་སྨད་ཟེར། ཏེ་དེ་ཚུ་གི་ཁ་སྐད་མ་འདྲཝ་སྦེ་ཏེ་ད་ཡོད་པའི་གི་ལོ་རྒྱུས་ཨིན་པས་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ལྷོ་མཚམས་ལུ་འབད་བ་ཅིན་ང་བཅས་ར་ལྷོ་མཚམས་པ་གི་སྐད་ཡོད་སྨོ་ལགས། ཏེ་ལྷོ་མཚམས་ཀྱི་ནང་ལས་ད་རུང་འགྲོ་ཡབ་ཟེར་མི་འདི་ཚུ་གིས་ཏེ་ང་བཅས་ར་དང་ཕུ་འབད་བ་ཅིན་ཀྲོ་ཏོབ་ཟེར་སླབ་ཨིན་པས། ད་ཨ་ནི་འདི་ཚུ་གི་སྐད་ད་རུང་ང་བཅས་ཀྱི་ཏེ་ད་ཨ་ཙི་ཙི་མ་འདྲཝ་སྦེ་འདུག་པ་ལགས། ཏེ་ཨ་ནི་རང་སོ་སོ་གི་ཡུལ་སྐད་ཏེ་ཨིན་རུང་སྐད་ཆ་མཉམ་ཏེ་ཧ་ལམ་རིགས་ཚུ་གཅིག་ཁར་འདུག་ད་ལུ་ཏེ་ད་རྫོང་ཁ་གི་རིགས་ཨིན་པའི་འདི་ཚུ་ཧ་ལམ་གཅིག་གིས་གཅིག་ཏེ་སྐད་ཀྱི་གདངས་དང་འདི་ཚུ་མ་འདྲ་རུང་ཏེ་ཤེས་གོ་ཡོད་པ་ཏེ་སྨོ་ལགས། ད་ཨ་ནི་བཟུམ་སྦེ་ར་ཏེ་ང་བཅས་ར་སྐད་ཀྱི་རིགས་སྤྱིར་བཏང་གི་ང་བཅས་ཀྱི་རུང་ནཱ་སྐད་རིགས་མཁས་མཆོག་འདི་ཚུ་གིས་ཏེ་ཞིབ་འཚོལ་འབད་བལྟཝ་ད་ད་ང་བཅས་འདི་སྐད་རིགས་མཁས་མཆོག་ཡང་མེན་པས། ཏེ་ང་བཅས་འདི་ནཱ་རང་གི་ཏེ་ད་གཡུས་ཁ་གི་ཁ་ཡང་ཏེ་ད་དུས་རེ་རེ་ཅིག་སྦེ་མ་ཤེས་པའི་མི་ཨིན་པས། སྐད་རིགས་མཁས་མཆོག་འདི་ཚུ་གིས་འབདཝ་ད་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་མི་རིགས་ཉུང་སྟེ་འབད་དེ་འབད་ས་ཅིག་རུང་སྐད་ཡིག་གནམ་མེད་ས་མེད་ཀྱི་སྐད་རིགས་མ་འདྲཝ་ཡོད་མི་གི་རྒྱལ་ཁབ་ཅིག་སྦེ་བརྩིཝ་ཨིན་པས་ལགས། ད་མདོར་བསྡུ་བ་ཅིན་སྐད་18 19ཅིག་འདུག་ཟེར་མས་པ་ལགས། ད་ད་རུང་དེ་གིས་མ་དོ་བར་ཡོད་འོང་སྟེ། ད་ཨ་ནི་སྦེ་བཞག་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ནང་ལུ་སྡོད་མི་མང་ཤོས་ཏེ་ཤར་ཕྱོགས་ཏེ་ཨིན་པས་ཟེར། ཏེ་འཚོ་བ་མཐུན་རྐྱེན་འདི་ཚུ་ཏེ་ཐག་འཐག་སྟེ་གིས་སྦེ་ཏེ་དེ་སྦེ་ཏེ་འབདཝ་མས་གསུངས་མས། ཏེ་དེ་འབདཝ་ད་ལུ་ཐག་འཐག་སྟེ་གིས་སྦེ་ཏེ་ག་ཏེ་ལུ་བཙོང་མི་ན་ཟེར་བ་ཅིན་ཏེ་ཉོ་མི་འདི་ང་བཅས་ར་འབྲུགཔ་ར་ཨིན་མས་གསུངས་མས། ཏེ་དེ་ཁར་ནཱ་ལས་མར་ཕར་རྒྱ་ཀ་ལི་ཕུག་ལུ་འགྱོ་ཟེར་ཏེ་ཕར་ཚོང་དཔོན་ཏེ་གནམ་མེད་ས་མེད་སྦོམ་སྦེ་བརྩིཝ་མས་ལགས། ཀ་ལི་ཕུག་འགྱོ་མི་འདི་ཚུ། ཏེ་ཨ་ནི་སྦེ་འབདཝ་ད་ལུ་ཉོ་མཁན་འདི་ཚུ་ཐིམ་ཕུག་དང་སྤ་གྲོ་ཕྱོགས་ནས་འོང་བའི་ཚོང་པ་ཤ་སྟག་ཡིན་ཅིང་ཟེར། ང་བཅས་ནཱ་སྤ་རོ་ཐིམ་ཕུག་ཏེ་སྤུ་ན་ཁ་ལས་མར་འོང་མི་གི་ཏེ་ཤར་ལས་མར་འོང་མི་གི་ཏེ་ཚོང་པ་ཨ་ནི་འདི་ཚུ་ཨིན་པས་གསུངས་མས། ཏེ་འདི་ཚུ་གིས་མར་ཀ་ལི་ཕུག་ལས་ཏེ་ང་བཅས་ར་མོན་ཐག་ཐག་ར་ང་བཅས་ནཱ་འབྲུག་ལུ་ཏེ་ཉེ་བར་མཁོ་བའི་གི་ཏེ་ད་གོ་ལ་འདི་ཚུ་ཉོ་སྟེ་གིས་སྦེ་ཏེ་ནཱ་འབྲུག་ལུ་འབག་འོང་། ཏེ་ཐིམ་ཕུག་དང་སྤ་གྲོ་ཧཱ་ཏེ་སྤུ་ན་ཁ་ཤར་ཏེ་ཨ་ནི་འདི་ཚུ་ནང་ཕར་བཙོང་མི་གི་བཙོང་ཞིནམ་སྦེ་ཏེ་ད་ཁེབ་ས་བཟོཝ་ཨིན་པ་འདུག་ཟེར་མས་པ་ལགས། དེ་དུས་ཀ་ལོན་སྦུག་ཁྲོམ་གྱི་གཞུག་བྱང་ས་དགོན་པའི་ཐང་ན་བླ་མ་ཆེན་པོ་ཞིག་གིས་བཀའ་དབང་གནང་སར་ཕྱིན་ནས་དབང་ཞུས། ཏེ་ཨ་ནི་གི་མར་དེའི་སྐབས་ལུ་ཏེ་ཀ་ལི་ཕུག་ཏེ་ད་ཁྲོམ་གྱི་མར་གཞུག་ལུ་ཏེ་བྱང་ས་དགོན་པ་ཟེར་མི་ཅིག་ཡོད་མས། ཨ་ནི་གི་ཐང་ནང་ལུ་ཏེ་བླམ་སྦོམ་ཅིག་གིས་བཀའ་དབང་ཅིག་གནང་དེས་ཟེར་མས། ཏེ་དབང་གནང་སར་འགྱོ་དབང་ཞུ་ཡི་ཟེར་མས་པ་ལགས། ཏེ་བླ་མ་དེ་སུ་ཡིན་ནམ་སྙམ་པས་མཁྱེན་བརྩེ་རིན་པོ་ཆེ་ཞེས་ཞུ་ཞིང་འདུག་ཟེར་བ་ཏེ་བླམ་སྐུ་གཟུགས་སྦོམ་གཟི་བརྗིད་ཆེ་ཏོག་ཏོ་ཅིག་འདུག། ཏེ་བླམ་འདི་ག་ཨིན་ན་ཟེར་ཏེ་ཞུཝ་ད་ལུ་མཁྱེན་བརྩེ་རིན་པོ་ཆེ་ཟེར་མི་འདི་ཨིན་ཟེར་ཞུཝ་མས་ཟེར་མས། འོ་ཏེ་དེ་འབདཝ་ད་ལུ་ལོག་ཤུལ་ཤུལ་ལུ་ཏེ་མཁྱེན་བརྩེ་ལེ་ཤ་འདུག་ཟེར་སྨོ་ལགས། བི་རི་མཁྱེན་བརྩེ་ལོ་ག་ཅི་མཁྱེན་བརྩེ་ལོ་ཟེར་ལེ་ཤ་འདུག་པ་ཏེ་ལགས། ད་ཨ་ནི་འབདཝ་ད་ལུ་ཏེ་མཁྱེན་བརྩེ་ག་ཨིན་ན་ཟེར་ཞུཝ་ད་ལུ་ཏེ་ད་དེ་དིལ་མགོ་མཁྱེན་བརྩེ། ང་བཅས་ར་མཁྱེན་བརྩེ་གི་ནང་ལས་ད་སྤྱིར་བཏང་གི་མཚན་སྙན་གྲགས་ཆེ་ཤོས་ཏེ་རྫོང་སར་འཇམ་དབྱངས་མཁྱེན་བརྩེ་ཟེར་མི་འདི་ཨིན་པས་ལགས། ཏེ་དེ་ལས་ལོགས་སུ་གཞན་ཏེ་མཁྱེན་བརྩེ་ལེ་ཤ་ཅིག་ར་འདུག་པ། མདོ་མཁྱེན་བརྩེ་ལོ་དེ་ལས་བི་རི་མཁྱེན་བརྩེ་ལོ་ཟེར་ལེ་ཤ་འདུག་ལགས། ཏེ་མཁྱེན་བརྩེ་གི་དེ་ལས་ཏེ་ལོག་ཤུལ་ཏེ་ང་བཅས་ར་དིལ་མགོ་མཁྱེན་བརྩེ་རིན་པོ་ཆེ་ཏེ་ད་ ཏེ་ཨ་ནི་འབདཝ་ད་ལུ་ཏེ་ལོག་ཤུལ་ཤུལ་ཏེ་དིལ་མགོ་མཁྱེན་བརྩེ་རིན་པོ་ཆེ་ཏེ་ཁོ་རའི་གི་མཚན་གྱི་རྣམ་གྲངས་ལེ་ཤ་ཡོད་ལགས། དིལ་མགོ་མཁྱེན་བརྩེ་རིན་པོ་ཆེ་གི་མཚན་ལུ་ཏེ་རབ་གསལ་ཟླ་བ་ལོ་མཁྱེན་བརྩེ་འོད་ཟེར་ཟེར་ན་ད་མཚན་གྱི་རྣམ་གྲངས་མ་འདྲཝ་ཏེ་ལེ་ཤ་ཅིག་ཏེ་ང་བཅས་ཀྱིས་ཞབས་སྟེགས་འདི་ཚུ་ནང་མཇལ་ཡི་ཟེར་ཞུ་ནི་ལགས། ཏེ་དིལ་མགོ་མཁྱེན་བརྩེ་རིན་པོ་ཆེ་ཟེར་མི་འདི་ད་ཡོངས་གྲགས་འདི་ཨ་ནི་ཁྱབ་ཆེ་ལགས། སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་ཟེར། ད་ཏེ་ང་བཅས་ར་འབྲུགཔ་ག་གིས་མ་ཤེས་མི་ཨིན་སྨོ་ལགས། ཏེ་བཞུགས་སའི་ནང་འབྲུག་ལུ་ཏེ་ང་བཅས་ར་མི་དབང་རྒྱལ་ཡུམ་སྐལ་བཟང་ལ་སོགས་པ་གི་ཏེ་སྐུ་འཁོར་འདི་ཚུ་གི་རྩ་བའི་བླ་མ། ཏེ་འབྲུག་རྒྱལ་ཁབ་ནང་ལུ་ཏེ་བཀའ་དྲིན་ཆེན་པོ་གི་བླ་མ། ལྷག་པར་དུ་ཏེ་རྙིང་མའི་གི་ཆོས་འདི་ལུ་བཀའ་དྲིན་ཆེ་དྲགས། ཏེ་ང་བཅས་ར་དིལ་མགོ་མཁྱེན་བརྩེ་རིན་པོ་ཆེ་བཟུམ་ཅིག་འབད་བ་ཅིན་ཆོས་ལུགས་རིས་མེད་ཀྱི་བསྟན་པའི་བདག་པོ་བཟུམ་ཅིག་སྦེ་བརྩིཝ་ཨིན་པས། ཆ་མཉམ་ཁོ་ལུ་འདུག་ལགས། བཀའ་བརྒྱུད་ཀྱི་གདམས་ངག་ས་སྐྱ་གི་གདམས་ངག་དགེ་ལུགས་ཀྱི་གདམས་ངག་རྙིང་མ་གི་འདི་ད་ཡོད་ད་ཡོད་སྨོ་ཤིག་ལགས། རྙིང་མ་གི་བསྟན་པའི་གི་བདག་པོ་ཨིན་མས། ཏེ་ཧེ་མ་ར་རྙིང་མ་གི་བསྟན་པའི་བདག་པོ་ཏེ་ཧེ་མ་དེ་སྦེ་བརྩིཝ་ཨིན་པས་ལགས། སྐྱབས་རྗེ་བདུད་འཇོམས་རིན་པོ་ཆེ་བཞུགས་པའི་སྐབས་ལུ་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་སྦེ། སྐྱབས་རྗེ་བདུད་འཇོམས་རིན་པོ་ཆེ་དགོངས་པ་རྫོགས་ཚར་ཞིནམ་ལས་ཏེ་ཕུ་གཏུགས་ས་འདི་ཏེ་ཆ་མཉམ་ཏེ་ང་བཅས་ནཱ་འབད་བ་ཅིན་ཏེ་ད་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་གི་ཞབས་ས་ལུ་ཏེ་གཏུགས་དགོ་པས་ལགས། རོགས་རྙིང་མ་གི་ཆོས་ཁུངས་འདི་ཚུ་ག་ཅི་ཐད་ལས་འབད་དེ་འབད་ས་ཅི་རུང་བླ་མ་མཁས་གྲུབ་གཉིས་ལྡན་ཏེ་ཧེ་མ་བོད་ལུ་ཏེ་ཁམས་ལུ་ཏེ་ཞེ་ཆེན་དགོན་པ་ལུ་བཞུགས། ཏེ་དགུང་ལོ་ཆུང་ཀུ་སྦེ་བཞུགས་པའི་སྐབས་ལུ་གསན་བསམ་མཐར་ཕྱིན། དེ་ལས་སྒྲུབ་པའི་གི་རྒྱལ་མཚན་བཙུགས། ཡར་བོད་ལུ་ཁམས་ཀྱི་ཕྱོགས་ལུ་ཏེ་དབེན་པའི་རི་ཁྲོད་འདི་ཚུ་ནང་བཞུགས། ད་ཨ་ནི་སྦེ་ཏེ་ད་རྫོགས་པ་ཆེན་པོའི་གི་ཉམས་ལེན་མཐར་ཕྱིན། ཏེ་ཁོ་རའི་གི་རྩ་བའི་བླ་མ་ཏེ་མཁྱེན་བརྩེ་ཆོས་ཀྱི་བློ་གྲོས་ལ་སོགས་པ་གིས་འགོ་བཙུགས་པའི་གི་ད་མཁས་གྲུབ་གཉིས་ལྡན་གྱི་བླ་མ་མང་པོ་ཅིག་ཏེ་བསྟེན་ཏེ་གི་སྦེ་ཆོས་ལུགས་རིས་མེད་ཀྱི་བླ་མ་མང་དུ་བསྟེན་ཏེ་གི་སྦེ་ཏེ་བཞུགས་པའི་གི་བསམ་གྱིས་མི་ཁྱབ་པའི་གི་ཏེ་བླ་མ་ཐུགས་རྒྱུད་ཞི་ཞིང་དུལ་བ་བྱང་ཆུབ་སེམས་དཔའ་ཏེ་ད་ག་གིས་ར་ཞལ་མཇལ་ཏེ་འབད་ས་ཅི་རུང་ཏེ་ད་དད་པ་སྐྱེ་ཚུགས་པའི་གི་བླ་མ་ཏེ་འགྲན་ཟླ་དང་བྲལ་བ་ཅིག། དེ་ཚུ་ང་བཅས་ཏེ་ད་ཆོས་ངོ་མ་སྦེ་གནམ་མེད་ས་མེད་ཏེ་ཞུ་མ་ཚུགས་ཏེ་འབད་དེ་འབད་ས་ཅི་རུང་ཏེ་ཞལ་མཇལ་གསུང་ཐོས་ཀྱི་སྐལ་བ་ལེ་ཤ་ཅིག་ཐོབ་ཅི་ལགས། ཏེ་ཧེ་མ་ང་བཅས་སྤ་རོ་རྫོང་ནང་ཏེ་ཨ་ལུ་ཅིག་སྦེ་སྡོདཔ་ད་ལུ་ཏེ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་བོ་ཏེ་ཡར་ས་མཚམས་ཆོས་རྩེ་ལུ་གདམས་ངག་མཛོད་གནང་། དེའི་སྐབས་སུ་ལུ་ཁམས་སྤྲུལ་སྐུ་གོང་མ་ཏེ་དོན་གྱི་ཉི་མ་ཡང་བཞུགས་ནུག་ལགས། ཏེ་ང་བཅས་གདམས་ངག་མཛོད་ཀྱི་དེམ་གནང་མི་གི་སྐབས་ལུ་ཏེ་ཁྲིད་ཁྲིད་སྐབས་སུ་ད་དབང་དང་ལུང་ག་ཅི་ཕོག་དོ་ན་ང་བཅས་མི་ཤེས་པས་ལགས། ཏེ་ང་བཅས་མར་ཏེ་སྤ་རོ་རིན་སྤུངས་གྲྭ་ཚང་ནང་ལས་མར་ལས་ཡར་ཏེ་བླམ་གནས་བརྟན་ཏེ་བླམ་གནས་བརྟན་འདི་དེ་སྒང་ཏེ་གཤགས་སོ་ཡི་ལགས། བླམ་གནས་བརྟན་ཏེ་ཁོ་ར་འཁྲུངས་ཡུལ་འདི་མ་པ་ངོ་མ་འདི་སྤ་ག་ལས་མས། སྤ་ག་དཔལ་འབྱོར་ར་ཟེར། ཏེ་དགུང་ལོ་ཡོདཔ་ཅིག་94་ལྔ་ཅིག་ར་བཞུགས་ཅི་ལགས། ཏེ་ཀུན་རྫོབ་ཀྱི་ཆོ་ག་གི་ཕྱག་ལེན་ལུ་གནམ་མེད་ས་མེད་ཀྱི་ཏེ་རུང་རྫོང་ནང་གི་ཆ་བཞག་ས། འདི་རྣམ་གཞག་ལུ་འབད་ས་ཅི་རུང་ཆ་བཞག་ས། བླམ་སྐུ་གཟུགས་འབད་རུང་ཧིང་སངས་ས། མ་པ་སྐུ་གཟུགས་ཐུང་སུ་ཅིག་དབུ་སྐྲ་དཀརཔོ་ཞལ་ཧིང་སངས་ས་སྦེ་ཏེ་ཨ་ནི་སྦེ་ཏེ་ཡོད་ལགས། ཏེ་ཨ་ནི་སྦེ་འབད་ཏེ་ད་ཁོང་ཡང་རུང་ཏེ་ད་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་ལུ་གནམ་མེད་ས་མེད་ཀྱི་དད་པ་ད་ཨ་ནི་སྦེ་ཡོད་མི་ཅིག་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ཅིག་ལོག་ཤུལ་ཤུལ་དྲིཝ་ད་ལུ་ཏེ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་ཟེར་མི་འདི་ཨིན་མས་ཟེར་ཏེ་ད་ཨ་ནི་སྦེ་གོ་ཡི་ཟེར་མས་པ་ལགས། ད་ང་བཅས་ཀྱི་སྐྱབས་རྗེ་ཁྲི་རབས་70་པ་བཟུམ་ཅིག་གི་དབང་དུ་བཏང་སྟེ་འབད་ས་ཅི་རུང་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་གི་ཞབས་ས་ལས་ད་ཆོས་ཆ་ཚང་ཏེ་ཞུ་ཡི་ག་ཟེར་བ་ཅིན་ཏེ་དེ་ཞུ་ནི་གི་སྐལ་བ་མ་ཐོབ་གསུངས་མས། ཁོང་གི་ཞབས་དྲུང་ནས་ཟབ་ཆོས་ཡོངས་རྫོགས་ཞུ་ཡི་སྐལ་བ་མི་ལྡན་ཡང་ཟེར། ཆོས་ཆ་ཚང་སྦེ་ཏེ་ག་ཅི་ར་འབད་རུང་ཆ་ཚང་ཅིག་ཞུ་ཡི་གི་སྐལ་བ་མི་ལྡན་ཏེ་འབད་ས་ཅི་རུང་ཏེ་ཆུང་དུས་པའི་གཞི་ལས་ཨ་ལུ་ཆུང་ཀུ་ཅིག་ཁར་ཀ་ལོན་སྦུག་ཏེ་དགུང་ལོ་བདུན་བརྒྱད་ཅིག་བཞུགས་པའི་སྐབས་ལས་ར་འགོ་བཙུགས་ཏེ་ཏེ་ད་དགུང་ལོ་36་ཚུན་ཚོད་ཀྱི་བར་ན་ཀོ་ལུ་མི་ལོ་ཏེ་ང་བཅས་གྱངས་ཁ་རྐྱབ་པ་ཅིན་ལོ་27་ཙམ་ཅིག་གི་རིང་ལུ་ཞལ་ཡང་ཡང་མཇལ། བྱིན་རླབས་དང་ཆོས་འབྲེལ་འདི་ཚུ་ཏེ་ལེ་ཤ་ཅིག་ཐོབ་པ་མ་ཚད་ཏེ་དངོས་སུ་དེ་སྦེ་མཇལ་བ་མ་ཚད་ཏེ་དགྱེས་ཤིང་བརྩེ་བའི་བྱིན་རླབས་འདི་ཚུ་ཏེ་རྨི་ལམ་ནང་ལུ་ཡང་ཏེ་ཁྲིད་ཁྲིད་སྐབས་སུ་ར་ཞལ་མཇལ་ཏེ་བྱིན་གྱིས་བརླབས་པའི་གི་ཚུལ་འདི་ཚུ་གཉིད་ལམ་ཚུན་ཚོད་ར་བྱུང་ཡི་ཟེར་ཏེ་མནལ་ལམ་ནང་ལུ་མཇལ་དོ་མས་པ་ལགས། ད་ཨ་ནི་འབདཝ་ད་ལོག་ཤུལ་ཤུལ་ཏེ་ང་བཅས་ཀྱི་སྐྱབས་རྗེ་ནཱ་དགྲ་བོའི་ལུ་སྦེ་གི་གོ་གནས་ལུ་བཞུགས། དགྲ་བོའི་ལུ་སྦེ་གོ་གནས་ལུ་ལོ་གནམ་མེད་ས་མེད་མ་བཞུགས་པ་ལགས། ཏེ་མ་བཞུགས། དེ་ལས་ཏེ་དགྲ་བོའི་ལུ་སྦེ་གི་གོ་གནས་ལུ་དགོངསམ་ཞུ་སྦེ་སྦེ་དེ་ལས་ཏེ་ཕར་རོགས་ཤར་ཆུ་སྣོད་དགོན་པ་ལུ་ཤར་ཆུ་སྣོད་དགོན་པ་ལུ་ཏེ་དེ་ལས་སྐུ་མཚམས་གནང་སྟེ་གི་སྦེ་ལོ་གཉིས་དེ་ཅིག་ཏེ་ཕར་བཞུགས་མས་ལགས། ད་ཨ་ནི་བཞུགས་པའི་གི་ནམ་དུས་ནང་ལུ་ཏེ་ད་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་ཏེ་དགོངས་པ་རྫོགས་པའི་གི་ཁ་ཐུག་རྐྱབ་སྦེ་སྦེ་ཏེ་ད་ཕྱིའི་རང་ལོ་37་པ་ལས་37་པ་ར་ལས་འགན་ནས་དགོངས་པ་ཞུས་ཏེ་རི་ཁྲོད་དུ་ལོ་གཉིས་ལྷག་ཙམ་བསྙེན་མཚམས་ཀྱི་བཅད་རྒྱར་བསྡད་སྐབས་དགོངས་པ་ཆོས་དབྱིངས་སུ་གཤེགས་པ་མ་ཟད་ཟེར་མས་པ། ཏེ་ལོག་ཤུལ་ཤུལ་ཏེ་ང་བཅས་སྐྱབས་རྗེ་ཧེ་མ་ནཱ་སྒྲ་སློབ་ཀྱི་གོ་གནས་ལུ་བྱོན། ཏེ་དང་པ་ར་སྒྲ་སློབ་ཀྱི་གོ་གནས་ལུ་མེན་ལགས། ཏེ་དེ་ལོག་ཤུལ་ཤུལ་ལས་ཐོན། ཏེ་མར་འོག་ལས་མར་གོ་རིམ་བཞིན་དུ་ཐོན། ཏེ་འོག་ལས་ཐོན་མི་འདི་ཡར་མགུ་ལས་བཤད་དེ་ཡོད་པ་ཅིན་ཏེ་མར་འོག་ལས་མར་ལྷོད་འོག་ལས་ཁུངས་མེད་པའི་ཨ་ནི་འོང་སྨོ་ལགས། ཏེ་དགྲ་བོའི་ལུ་སྦེ་མཛད། ཏེ་དགྲ་བོའི་ལུ་སྦེ་ལས་སྦེ་དགོངསམ་ཞུ་ཞིནམ་ལས་དེ་ལས་ཏེ་ད་ ཕར་ཤར་ཕྱོགས་ནས་དགོན་པ་ལུ། ད་ཤར་ཕྱོགས་ནས་དགོན་པ་ཟེར་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་གུ་རུ་རིན་པོ་ཆེ་གིས་བྱ་ཁྱུང་ལུ་སྤྲུལ་ཏེ་གི་སྦེ་ཏེ་ད་བདུད་དང་དམ་ཚིག་འདི་ཚུ་དམ་ལུ་བཏགས་པའི་གི་གནས་ཅིག་འབད་ནི་འདི་གིས་ཁྱུང་གནས་དགོན་པ་ཟེར་ཨིན་མས་པ། ཏེ་ལོག་ཤུལ་ཤུལ་ཨ་ནི་སྒྲ་ཟུར་ཉམས་འདི་ཏེ་ང་བཅས་ར་ཤར་གྱི་མི་འདི་ཚུ་གིས་ཡང་ཁྱུང་བདུད་དགོན་པ་ཁྱུང་བདུད་དགོན་པ་ཟེར་ཏེ་དེ་སྦེ་སླབ་ཨིན་པས་ལགས། ད་ཨ་ནི་སྦེ་འབད་འབད་ཏེ་ལོག་ཤུལ་ཤུལ་ཏེ་ང་བཅས་ར་ཤར་ཁྱུང་གནས་དགོན་པ་ལུ་ཏེ་མར་དབང་འདུས་ཕོ་བྲང་གི་བཤད་གྲྭ་དང་པ་འདི་ཏེ་ད་རེས་དབྱངས་སློབ་སྐུ་བགྲེས་ཏེ་ད་སློབ་དཔོན་འཆི་མེད་ཀྱིས་ཏེ་ད་ཡར་ལུ་བཤད་གྲྭ་འགོ་དང་པ་ཡར་ལུ་བཙུགས། ཡར་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་ཡར་ཁོ་ཐང་རིན་ཆེན་གླིང་ལུ་ཡར་སྤོ། ཡར་ཀུན་མཁྱེན་ཀློང་ཆེན་གྱི་གདན་ས་ཁོ་ཐང་རིན་ཆེན་གླིང་འདི་ཏེ་རུང་མ་བཏུབ་བཏུབ་སྦེ་ཡར་རྒྱས་བཏང་། ཏེ་ད་ལྟོ་འདི་ནང་ལུ་ཏེ་མར་འོག་ལུ་བཤད་པའི་སྡེ། ཡར་ལྟག་ལུ་སྒྲུབ་པའི་སྡེ། བཤད་སྒྲུབ་ཟུང་ལྡན། ཏེ་ད་བསམ་གྱིས་མི་ཁྱབ་པ་སྦེ་དར་ཞིང་རྒྱས་ཏེ་འདུག་ཟེར་ཞུ་ནི། ད་ཨ་ནི་ཧེ་མ་ཏེ་སྐྱབས་རྗེ་ཁྲི་རབས་70པ་ཏེ་ཁོང་ར་སྒྲ་པའི་སློབ་དཔོན་གྱི་གོ་གནས་ལས་དགོངས་ཞུ་འབད་སྦེ་དགུང་ལོ་37མས་སྨོ་ལགས། ཏེ་དགོངས་ཞུ་སྟེ་གི་སྦེ་ལོ་གཉིས་དེ་ཅིག་ཏེ་ཨ་ནཱ་ལུ་མཚམས་ལུ་བཞུགས་ཅི་ཟེར། ད་ཨ་ནི་མཚམས་ལུ་བཞུགས་པའི་སྐབས་ལུ་ཏེ་ད་གཞན་དང་མ་འདྲ་བའི་གི་ཏེ་ང་བཅས་ར་རྟོགས་པ་འདི་ཚུ་མངོན་དུ་གྱུར་པའི་གི་ལོ་རྒྱུས་ད་ཁོ་ར་ནཱ་ལུ་འདི་མ་གསུངས་མས་མས་ལགས། ཏེ་ང་བཅས་གཞན་གྱི་ཁ་ལས་སྦེ་གོ་གོཝ་ཨིན་ལགས། ཏེ་ཉམས་དང་རྟོགས་པ་འདི་ཚུ་ཏེ་ཧེ་མ་ལས་ཡོད་པའི་ཁར་ལུ་ད་ཨ་ནཱ་ལས་ཏེ་གོང་དུ་འཕགས་ཏེ་གི་སྦེ་ཏེ་ཁོ་རའི་གི་དྲིན་ཅན་རྩ་བའི་བཀའ་དྲིན་གསུམ་ལྡན་གྱི་རྩ་བའི་བླ་མ་སྐྱབས་རྗེ་ཁྲི་ཟུར་རིན་པོ་ཆེ་ལུ་ཡང་ཏེ་ད་ཐུན་མོང་མ་ཡིན་པའི་གི་བསྟོད་པ་འདི་ཚུ་མཛད་དེ་གི་ཡོད་ལགས། ཏེ་ད་ཨ་ནི་སྐབས་ལུ་ཏེ་རང་ཉིད་ཀྱི་སེམས་ཀྱི་ངོ་བོ་འདི་མཐོང་མི་འོང་ལས་ཏེ་རང་གི་རྩ་བའི་བླ་མ་འདི་ལུ་ཡང་སངས་རྒྱས་སྐུ་དངོས་ཀྱི་འདུ་ཤེས་འདི་ཨ་ནི་གི་ཚེ་ན་སྐྱེས་པའི་ཟེར་མས་པ། ཏེ་ཧེ་མ་ཆོས་རྗེ་དྭགས་པོ་རིན་པོ་ཆེ་ཏེ་རྗེ་བཙུན་མི་ལ་གི་ཞབས་ས་ལས་ཏེ་ཕྱག་དབང་ཞུ་སྦེ་ཏེ་འགྱོཝ་ད་ལུ་ཏེ་ད་ནཱ་ལས་འགོ་བཙུགས་ཏེ་གི་ལོ་12ཀྱི་རྒྱབ་ཁ་ལུ་ཏེ་ཆོས་ཀྱི་རྒྱུད་ལུ་ཐུན་མོང་མ་ཡིན་པའི་གི་རྟོགས་པ་ད་ལྟ་དང་མ་འདྲ་བ་གི་ཏེ་ད་རྟོགས་པ་ཁྱད་པར་ཅན་རང་གི་སེམས་ཀྱི་ངོ་བོ་འདི་མཐོང་འོང་ཟེར། དུས་དེའི་ཚེ་ན་ཕ་གི་ང་ལ་ཡང་སངས་རྒྱས་དངོས་ཀྱི་འདུ་ཤེས་ཨ་ནི་གི་ཚེ་ན་སྐྱེ་འོང་ཟེར་ཏེ་གསུངས་ནི་ཡོདཔ་ལགས། ཞལ་གདམས་ཀྱི་ཐ་མ་ནང་ལུ་རྗེ་བཙུན་མི་ལ་གི་རྣམ་ཐར་ནང་ཡོད། དྭགས་པོ་གི་རྣམ་ཐར་དྭགས་པོ་ལྷ་རྗེ་གི་རྣམ་ཐར་ནང་ཡོད་ལགས། ད་ཨ་ནི་གསུངས་དོ་བཟུམ་སྦེ་ཨ་ནི་རང་གི་རྩ་བའི་བླ་མ་ལུ་སངས་རྒྱས་སྐུ་དངོས་ཀྱི་འདུ་ཤེས་ངོ་མ་འདི་ད་ལྟོ་འདི་ང་བཅས་ཏེ་མོས་པའི་སྒོ་ནས་སྦྱང་དགོ་པ་ཏེ་ལགས། སངས་རྒྱས་ཨིན་ཟེར་མོས་སྒོམ་འབད་དགོ་པ། ད་དངོས་སུ་སངས་རྒྱས་ཡིན་པའི་གི་ཡིད་ཆེས། སངས་རྒྱས་སྐུ་དངོས་ཡིན་པའི་གི་ཏེ་དད་པ་ཐུན་མོང་མ་ཡིན་པ་འདི་ཏེ་ནམ་སྐྱེ་འོང་ཟེར་བ་ཅིན་ཏེ་ད་རང་གནས་རིག་པའི་ཡེ་ཤེས་རང་གི་སེམས་ཀྱི་ངོ་བོ་འདི་མངོན་དུ་གྱུར་པའི་ཚེ་ན་ལུ་ཏེ་རང་གི་རྩ་བའི་བླ་མ་དེ་ལུ་ཡང་ཏེ་ད་སངས་རྒྱས་སྐུ་དངོས་ཀྱི་འདུ་ཤེས་ངོ་མ་དེ་ཨ་ནི་ལས་སྐྱེ་ཚུགས་ཟེར་མས་པ་ལགས། ད་ཨ་ནི་བཟུམ་སྦེ་ར་ཏེ་ད་ང་བཅས་ཀྱི་སྐྱབས་རྗེ་ཏེ་ད་ཁྲི་རབས་70པ་ཡང་ཏེ་ད་སྒྲ་སློབ་ལས་དགོངསམ་ཞུ་སྟེ་ཤར་ཁྱུང་མདའ་དགོན་ཁྱུང་ནེ་དགོན་པ་ལུ། ད་ཅི་རུ་རུ་སླབ་ཞིནམ་ད་ལྟོ་ང་ར་ཡང་ཁྱུང་མདའ་དགོན་པ་ལུ་ཨ་ནི་སྦེ་མས་ཏེ། ཁ་གདངས་ཏེ་འབད་མ་ཚུགས་པ་ཅིག་སྨོ་ལགས། ད་ཨ་ནི་འབདཝ་ད་ལུ་ཤར་ཁྱུང་ནེ་དགོན་པ་ལུ་ལོ་གཉིས་དེ་ཅིག་མཚམས་བཞུགས་པའི་སྐབས་ལུ་ཏེ་ད་རྟོགས་པ་མངོན་དུ་གྱུར། ད་ཨ་ནི་ལས་ཏེ་ད་རྩ་བའི་བླ་མ་གསུམ་ལྡན་རྡོ་རྗེ་འཛིན་པ་ཆེན་པོ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་རྗེ་བཙུན་བསྟན་འཛིན་དོན་གྲུབ་ལུ་ཡང་ཏེ་སངས་རྒྱས་སྐུ་དངོས་ཀྱི་འདུ་ཤེས་སྔར་དང་མ་འདྲ་བའི་གི་ཏེ་དད་པ་ཏེ་ད་ཨ་ནི་སྦེ་ཏེ་མོས་གུས་འདི་ཚུ་རང་འཁྲུངས་སྦེ་བྱུང་སྟེ་གི་སྦེ་དེ་ནང་ལུ་ཏེ་ཁོ་ར་གིས་མཛད་བཞག་མི་གི་བསྟོད་པ་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་བསྟོད་པ་ནང་ལུ་མཇལཝ་ད་ར་ཧ་གོ་ཡི་ལགས། ཏེ་ང་བཅས་ཀྱིས་ཏེ་མཇལ་ཡི་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་རང་ལོ་37པ་ལུ་ཏེ་སྒྲ་སློབ་ཀྱི་ལས་འགན་ལས་དགོངས་པ་ཞུ་སྦེ་སྦེ་ཏེ་ཕར་ཤར་ཁྱུང་ནེ་གི་རི་ཁྲོད་ལུ་ད་ནི་ནང་ལུ་ཁྱུང་ནེ་ཟེར་མ་བཙུགས་པས་མས་ལགས། ཏེ་མ་པ་བཞུགས་ས་འདི་ཤར་ཁྱུང་ནེ་དགོན་པ་ར་ཨིན། ད་ཨ་ནི་འབདཝ་ད་རི་ཁྲོད་ལུ་ལོ་གཉིས་ལྷག་ཙམ་ཅིག་ཏེ་བསྙེན་མཚམས་བཅད་རྒྱར་བཅད་རྒྱར་ཟེར་བ་ཅིན་མཚམས་བསྡམས་ཏེ་གི་སྦེ་ཨིན་མས་ལགས། ཏེ་དེ་ནང་ལུ་མཚམས་ཀྱི་དེ་ཚུ་བཅད་རྒྱར་ཟླ་རྒྱར་ཟེར་མི་འདི་ཚུ་ང་བཅས་ར་མཚམས་ཀྱི་ཏེ་ད་མིང་གི་རྣམ་གྲངས་ཨིན་མས་པ་ལགས། ད་བཞུགས་པའི་གི་སྐབས་ལུ་ཏེ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་ཏེ་དགོངས་པ་ཆོས་ཀྱི་དབྱིངས་སུ་གཤེགས་པ་མ་ཟད། ཏེ་དགོངས་རྫོགས་ཀྱི་རིམ་པ་འདི་ཚུ་ཡང་མཐའ་དག་གྲུབ་ཟིན་པས་ཟེར། དགོངས་རྫོགས་ཀྱི་རིམ་པ་འདི་ཚུ་ཡང་ཆ་མཉམ་གྲུབ་ཟིན་པས། ཏེ་ད་སྐུ་གདུང་མཇལ་ནི་ལ་སོགས་པའི་གི་ཏེ་ད་ཡུལ་དུ་མ་བཅུག་ཟེར། སྐུ་གདུང་མཇལ་ནི་འདི་ཚུ་ཏེ་མཇལ་བར་བྱོན་མ་ཚུགས་ཟེར་མས་ལགས། ཏེ་ཁོ་ར་མཚམས་ལུ་བཞུགས་བུ་ག་བསྡམས། ཏེ་ཟླ་རྒྱ་སྦེ་ཏེ་ཨ་ནི་སྦེ་འབད་ནི་འདི་གིས་ཨིན་མས་པ་ལགས། ད་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་དགོངས་པ་རྫོགས་ས་འདི་ཏེ་སྤ་རོ་ས་མཚམས་མཆོད་རྟེན་ལུ་ཨིན། ཏེ་ས་མཚམས་མཆོད་རྟེན་ལུ་ཨིན་མི་གི་ཁར་ལུ་ཏེ་ད་ལྷག་པར་དུ་ཏེ་ང་བཅས་ར་སྐུ་གདུང་འདི་ལོ་གཅིག་དེ་ཅིག་གི་རིང་ལུ་ཏེ་ཧེ་མ་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་དེའི་སྐབས་ལུ་སྐྱབས་རྗེ་ཁྲི་ཐོག་ལུ་བཞུགས་མི་འདི་ཏེ་སྐྱབས་རྗེ་ཁྲི་རབས་ཏེ་69པ་དགེ་འདུན་རིན་ཆེན་ཏེ་ཁོང་རའི་གི་རྩ་བའི་བླ་མ་ཡང་འབད་འབད་ནི་འདི་གིས་ཏེ་དིལ་མགོ་མཁྱེན་བརྩེ་རིན་པོ་ཆེ་གི་སྐུ་གདུང་འདི་ཚུ་ཡང་ནཱ་ཐིམ་ཕུག་བཀྲ་ཤིས་ཆོས་རྫོང་ཀུན་དགའ་ར་བ་ནང་ལུ་བཞུགས། ཚོགས་འཁོར་འདི་ཚུ་ཕུལ། ཏེ་དེ་དང་ཅོག་ར་འཐདཔ་སྦེ་ཏེ་ལོག་ཤུལ་ཤུལ་ཏེ་སྐུ་གདུང་འདི་ཏེ་ཕར་ཁོ་རའི་གི་དགོན་པ་ནེ་པཱལ་ཏེ་ཞེ་ཆེན་དགོན་པ་ལུ་ཞེ་ཆེན་བསྟན་གཉིས་དར་རྒྱས་གླིང་ཟེར་མཚན་དགོན་པ་གི་མཚན་ཨ་ནི་ཨིན་ལགས། ཏེ་མི་གིས་ཏེ་ཕར་ཧེ་མ་འདི་ཏེ་དིལ་མགོ་མཁྱེན་བརྩེ་རིན་པོ་ཆེ་མཚན་སྙན་གྲགས་ཡོད་པའི་ནི་འདི་གིས་ཏེ་འབདཝ་ད་ལུ་ཏེ་མཁྱེན་བརྩེ་དགོན་པ་མཁྱེན་བརྩེ་དགོན་པ་ཟེར་ཏེ་དེ་སྦེ་ཨིན་མས་ལགས། ཏེ་མ་པ་རུང་ཕར་ ཞེ་ཆེན་གྱི་དགོངས་པ་སྦེ་རྐྱབ་རྐྱབ་ཨིན་མས་པ། ཏེ་སྐྱབས་རྗེ་འབྲི་གུང་མཁྱེན་བརྩེ་རིན་པོ་ཆེ་ཁོ་རའི་གི་དགོན་པ་དེ་ཏེ་བོད་ལུ་ཞེ་ཆེན་ཨིན་མས་སྨོ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཞེ་ཆེན་བསྟན་གཉིས་དར་རྒྱས་གླིང་ཟེར། ཏེ་ཨ་ནི་སྦེ་ཏེ་ཕར་མ་ཐུབ་ཐུབ་སྦེ་རྐྱབ་སྟེ་ཡོད་ལགས། ཏེ་ཡར་གུ་ལས་མར་ཨ་ཙི་ཙི་ཞུ་ཡི་པ་སྨོ་ལགས། ཏེ་ཨ་ནི་སྦེ་འབད་དེ་ལས་སྦེ་དེ་ལས་ཏེ་ཕར་ལས་སྦེ་ད་རུང་ལོག་སྟེ་ར་ཏེ་ད་སྐུ་གདུང་ཏེ་ཡིད་བཞིན་ནོར་བུ་འདི་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་བཞུགས། དེ་རུང་འབྲུག་གཞུང་གི་ཞབས་དང་ཏེ་ལྷག་པར་དུ་ཏེ་མི་དབང་ཆོས་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་ཏེ་རྒྱལ་ཡུམ་ཏེ་སྐལ་བཟང་ཏེ་ཁོང་ར་ཏེ་ཡུམ་སྲས་གཉིས་ཀྱི་ཏེ་ཐུགས་ཀྱི་དགོངས་པ་ལྟར་དུ་སྦེ་དེ་ལས་ཏེ་སྐུ་གདུང་འདི་ཚུ་མེ་མཆོད་ཕར་ས་མཚམས་མཆོད་རྟེན་སྦེ་ཕུལ། ཏེ་ས་མཚམས་མཆོད་རྟེན་འདི་ད་མར་ཡུན་རིངམོ་སྦེ་བཞུགས་བཞུགས་པའི་གི་གནས་ཁྱད་པར་ཅན་ཅིག་ཨིན་མས་པ་ལགས། ཨོ་ཀེ། ཏེ་བྱཱར་མང་ཆེ་བ་ཅིག་ས་མཚམས་མཆོད་རྟེན་ལུ་བཞུགསཔ་ཨིན་པས། ཏེ་ནཱ་ཐིམ་ཕུག་འབདཝ་ད་འདི་ཆོས་ལུ་ཕོ་བྲང་ནང་ཏེ་མང་ཆེ་བ་ཕར་སྤ་རོ་ཏེ་ས་མཚམས་ཏེ་མར་སྐྱིད་ཆུ་ལུ་ཡང་གཟིམ་ཅུང་ཡོད་ལགས། ཏེ་སྐྱིད་ཆུ་ཡི་འདི་ཏེ་མར་འབྲུག་ཆེན་གྱི་ཁ་ཐུག་རྐྱངམ་ཅིག་མ་གཏོགས་ཅིག་པོ་གནམ་མེད་ས་མེད་བཞུགས་ནི་མིན་འདུག་མས་ལགས། ཏེ་ས་མཚམས་མཆོད་རྟེན་འདི་རུང་ཨིན་ཡང་ཏེ་ལྟ་ས་དང་གཅིག་ཁར་གདོང་ཁར་སྦེ་ཏེ་ས་ཡི་གི་ཆགས་སྟངས་འབད་ས་ཅིག་རུང་གནམ་མེད་ས་མེད་ཀྱི་དགའ་ཏོག་ཏོ། ད་ཨ་ནི་སྦེ་འབད་ནི་འདི་གིས་ཏེ་ཡར་ཡུམ་གྱི་ས་འདི་ཚུ་ཡང་གཟིམ་ཅུང་འདི་ཚུ་ཡང་ཡར་ལུ་ཕུལ། ཏེ་ལོག་ཤུལ་ཤུལ་ལས་ད་རུང་གཟིམ་ཅུང་གསརཔ་རྐྱབ། ཏེ་གོ་ལས་ཧ་ལམ་དགོངས་པ་རྫོགས་རནམ་མས། ཏེ་དགོངས་པ་རྫོགས་རནམ་ད་ཏེ་གཟིམ་ཅུང་གསརཔ་རྐྱབ་ད་ལུ་ཏེ་འབྲི་གུང་མཁྱེན་བརྩེ་རིན་པོ་ཆེ་གིས་གསུངས་མི་ཟེར་མས་སྨོ། མི་ད་རེས་ནངས་པ་ཤི་ནི་གུ་ལྷོདཔ་ད་ད་ཁོང་ཁྱིམ་གསརཔ་རྐྱབ་ནི་འདུག་ཟེར་ཏེ་རིན་པོ་ཆེ་གིས་ཨ་ནི་སྦེ་གསུངས་མི་ལོ་རྒྱུས་འདུག་ལགས། ད་ནཱ་འདི་ཚུ་རིན་པོ་ཆེ་ཁོ་རའི་གི་རྣམ་ཐར་ནང་མཇལ་མཇལཝ་ཨིན་ལགས། ད་རུང་ང་གིས་རོགས་ཀྱིས་ཨ་ནི་སྦེ་སླབ་དེས་ཟེར་གོ་གོཝ་མེན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དགོངས་པ་རྫོགས་སོ་ནུག་ཟེར། ད་སྐུ་གདུང་མེ་མཆོད་ཕུལ་སྐབས་ལུ་ཏེ་ད་ག་ཅི་ར་རྒྱལ་ཁབ་ག་ཏེ་གུ་ཏེ་གི་སྐུ་ཚབ་དེ་ལས་ཏེ་མར་རྒྱ་གར་ནང་ལས་ཡང་རོགས་ཆོས་ལུགས་རིས་མེད་ཀྱི་བླ་མ་འདི་ཚུ་གིས་སྐྱབས་མགོན་ཏཱ་ལའི་བླ་མ་གིས་ཏེ་སྐུ་ཚབ་ལུ་འགོ་བཙུགས་ཏེ་གིས་བཏང་གནང་། ཏེ་དེ་ནང་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་གནམ་མེད་ས་མེད་ཀྱི་ཏེ་གཞན་དང་མ་འདྲ་གི་ད་བླ་མ་ལུ་དད་པ་ཨ་ནི་སྦེ་འདུག་ཟེར། ཏེ་ཟེར་མི་གི་དཔེ་ཅིག་ཏེ་རོགས་མི་དབང་འབྲུག་རྒྱལ་བཞི་པ་དང་ཏེ་ཡུམ་སྐལ་བཟང་བུ་གིས་སྟོན་ཏེ་གནང་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་ནས་རང་ལོ་39་ལ་སོན་པ་ན་མས། རང་ལོ་39་གུ་ལས་མར་ཐོན་སོང་ནུག། ད་ཅི་ཡར་37་ཟེར་མི་འདི་གིས་ཏེ་ཡར་ལས་མར་རྒྱལ་ཐང་རྐྱབ་བར་འཛུལ་ཏེ་ད་ལྟོ་མར་ཀ་ལི་ཕུག་བཞུགས་ཡོད་པ་ཏེ་བར་ན་ཀོ་ལས་ཀྱི་འབད་ལགས། འབྲི་གུང་མཁྱེན་བརྩེ་རིན་པོ་ཆེ་གི་ནང་ལས་འཕྲོས་པའི་གི་དེ་ལས་ཏེ་མཚན་ཨ་ནི་ལས་འཕྲོས་པའི་གི་ལོ་རྒྱུས་ཅིག་འགྱོ་འགྱོཝ་ཨིན་པས་ལགས། ད་ཡང་དེ་ནས་རང་ལོ་9་ལ་སོན་པ་ན་ཟེར་ཏེ་ཁོ་ལས་ཏེ་སྐྱབས་རྗེ་དགུང་ལོ་9་བཞེས་བཞེསཔ་ཨིན་པས་ལགས། དགུང་ལོ་9་བཞེསཔ་ད་ལུ་ཏེ་དགེ་སློང་གི་གྲྭ་ཚང་ནང་དུ་ཞུགས་འདོད་ཀྱི་བློ་དྲག་པོ་སྐྱེས་ཤིང་ཟེར། ཏེ་དགེ་སློང་གི་གྲྭ་ཚང་ནང་ལུ་ད་གྲྭ་ཆས་འདི་ཧེ་མ་ལས་ར་ཏེ་བཞེས་ཏེ་བཞུགས་པས་ཟེར་མས་པ། ཏེ་འབདཝ་ད་དགོན་པ་ཨ་ནི་ཨིན་ཟེར་མི་ཅིག་གྲྭ་ཚང་ཨ་ནི་ཨིན་ཟེར་མི་ཅིག་ནང་ལུ་མ་འཛུལ་བས་ཏེ་ལགས། ཨ་ནི་ལས་བརྟེན་ཏེ་གིས་སྦེ་ཏེ་སྐྱབས་རྗེ་དགུང་ལོ་9་བཞེསཔ་ད་ལུ་ཏེ་ད་དགེ་སློང་གི་གྲྭ་ཚང་ཅིག་ནང་ལུ་ཏེ་ཞུགས་ནི་གི་དེ་ནང་འཛུལ་ནི་གི་ཏེ་ཐུགས་འདོད་དྲག་པོ་སྐྱེས་ཏེ་གིས་སྦེ་ཏེ་ཁོ་རའི་གི་ཐུགས་ཁ་ལུ་ད་རང་རང་སོ་སོ་གི་སྤྲོ་བ་ཅིག་ཡོདཔ་སྨོ་ལགས། ཏེ་ཐུགས་སྲས་རིན་པོ་ཆེ་གི་གྲྭ་ཚང་ནང་ལུ་ཏེ་འགྱོ་ནི་གི་ཏེ་གནམ་མེད་ས་མེད་ཀྱི་སྤྲོ་བ་ཅིག་བྱུང་ཡི་ཟེར་མས་ལགས། ད་ཨ་ནི་ཏེ་འགྲོ་སྙིང་འདོད་པ་ལས་གཞན་དུ་འགྱུར་འདོད་ཀྱི་བློ་ཡེ་ནས་མ་བྱུང་ཟེར། ད་གྲྭ་ཚང་ནང་འཛུལ་ནི་གི་ཐུགས་ཀྱི་སྤྲོ་བ་དེ་ག་ཏེ་འཛུལ་ནི་སྨོ་ཟེར་བ་ཅིན་ཏེ་ཐུགས་སྲས་རིན་པོ་ཆེ་གི་གྲྭ་ཚང་ནང་ལུ་ཏེ་བྱོན་ནི་གི་ཐུགས་འདོད་ཅིག་གནམ་མེད་ས་མེད་སྐྱེས། ཏེ་གྲྭ་ཚང་གཞན་ང་ཨ་ནཱ་བ་འགྱོ་ནི་ཨིན་ཟེར་གྱི་ཏེ་ད་ཐུགས་བཞེད་ག་ནི་ཡང་མ་གནང་མས་ཟེར་མས། ད་ཨ་ནི་འབདཝ་ད་ལུ་ཏེ་དཔལ་འབྲུག་པའི་གི་ཆོས་སྡེ་དང་སྔ་འགྱུར་རྙིང་མའི་ཆོས་ལ་སྔོན་གྱི་ལས་འབྲས་བརྟགས་པས་ཟེར། ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་ཆོས་སྡེ་དང་སྔ་འགྱུར་རྙིང་མའི་གི་ཆོས་སྡེ་འདི་ཚུ་ལུ་ཚེ་སྔོན་མ་གི་ཏེ་ལས་འབྲས་བཟུམ་ཅིག་སྦེ་རང་བཞིན་གྱིས་དད་མོས་དང་འབྲེལ་བ་དམ་ཟབ་བྱུང་བ་མ་གཏོགས་ཟེར། ཏེ་ཧེ་མ་དགུང་ལོ་ཆུང་ཀུ་ཅིག་སྦེ་བཞུགས་པའི་སྒང་ལས་ཏེ་དཔལ་ལྡན་འབྲུག་པའི་ཆོས་སྡེ་དང་ཏེ་སྔ་འགྱུར་རྙིང་མའི་གི་ཆོས་སྡེ་འདི་ཚུ་ལུ་ཏེ་ད་ང་བཅས་ར་ཚེ་སྔོན་མ་གི་ལས་འབྲས་ཀྱིས་སྦེ་ཏེ་ད་རང་བཞིན་གྱིས་སྦེ་དད་པ་དང་མོས་གུས་སྐྱེསཔ་མ་གཏོགས་ཅིག་པོ་དེའི་སྐབས་ལུ་བཀའ་བརྒྱུད་ལོ་རྙིང་མ་ཨིན་ལོ་གྲུབ་མཐའ་ལོ་ཟེར་མི་གི་ལོ་རྒྱུས་ག་ནི་ཡང་མི་མཁྱེན་ཟེར་མས། གྲུབ་མཐའ་ཨ་ནི་ཨིན་མས་ལོ་ཆོས་ལུགས་ཨ་ནི་ཨིན་མས་ལོ་ཟེར་གྱི་ལོ་རྒྱུས་ཏེ་ད་མི་མཁྱེན་ཟེར། ད་དེ་ཁོ་འདི་ཁོང་ཏེ་དགུང་ལོ་9་ཨིན་མས་སྨོ་ལགས། ཁ་ཤས་ནི་ང་བཅས་ནཱ་ཡོདཔ་ཅིག་ཧ་ལམ་ལོ་15་16་ལུ་ཡར་ལྷོད་སོང་ར་དེ་བཟུམ་མའི་གྲུབ་མཐའ་གི་རྣམ་གཞག་ང་བཅས་ཀྱིས་མི་ཤེས་ཟེར་ཞུ་ནི་ལགས། ད་ཨ་ནི་ཏེ་ད་བཀའ་བརྒྱུད་དང་རྙིང་མ་སོགས་ཀྱི་གྲུབ་མཐའ་གི་མིང་ཙམ་ཡང་དེ་དུས་སྣང་བ་ཐོས་མ་མྱོང་ཟེར། ཨ་ནི་སྦེ་ཏེ་དགུང་ལོ་9་དེ་ཅིག་སྦེ་བཞུགས་པའི་སྐབས་ལུ་ཏེ་རང་བཞིན་གྱིས་ཁོ་ར་ཚེ་སྔོན་མ་གི་ལས་འབྲས་ལས་བརྟེན་ཏེ་གིས་སྦེ་ཏེ་བཀའ་བརྒྱུད་ཀྱི་ཆོས་སྡེ་དང་རྙིང་མའི་གི་ཆོས་སྡེ་ལུ་ཏེ་དད་པ་དང་མོས་གུས་སྐྱེས་སྐྱེསཔ་མ་གཏོགས་ཅིག་པོ་ཏེ་ད་གྲུབ་མཐའ་གི་རྣམ་གཞག་ཤེས་ཏེ་གིས་སྦེ་ཏེ་ད་དེ་སྦེ་ཏེ་གོ་གོ་སྤྲོ་བ་སྐྱེས་སྐྱེསཔ་མེན། དེའི་སྐབས་ལུ་གྲུབ་མཐའ་གི་རྣམ་གཞག་ཟེར་མི་འདི་ག་ནི་ཡང་མི་མཁྱེན་ཟེར་གསུངམ་ཨིན་པས་ལགས། དེ་རྗེས་ལོ་ངོ་གཉིས་ཙམ་གྱི་རྗེས་སུ་གྲྭ་ཚང་ནས་ཀ་སྤུངས་རང་ཁྱིམ་དུ་ཡོང་སྐབས་ཟེར། དེ་ལས་ད་ཕར་གྲྭ་ཚང་ནང་འཛུལ་ལོ་རྒྱུས་འདི་མར་འོག་ལས་བཤད་འོང་ལགས། ཏེ་དགུང་ལོ་9་དེ་ཅིག་ལས་ད་ནཱ་ལས་སྦེ་ཏེ་གྲྭ་ཚང་ནང་ཏེ་བྱོན་ནི་གི་ཐུགས་འདོད་སྐྱེས་ཏེ་ཕར་ཐུགས་སྲས་རིན་པོ་ཆེ་དར་ཇི་ལིང་མར་ད་རེས་དགྲ་ལི་དགོན་པ་མེན་པས་ལགས། མར་བཞུགས་སའི་མར་ཀིརྟི་དགོན་པ་དང་ཨ་ནི་ཚུ་ནང་མེན་མས། ཀ་མེན་དགོན་པ་ཟེར་མི་ཚུ་ནང་མར་འོང་ནི་མས་ལགས། དེ་བ་གཞི་ལེགས་ཤོམ་སྦེ་གཞི་རྟེན་ཚུད་མ་ཚུགས་པར་ད་མར་ལུ་ལགས། སྤྱི་ལོ་1960་རེ་གྲངས་ལས་ཕར་ཨིན་མས་སྨོ་ལགས། བོད་ལས་མར་གསར་འབྱོར་བྱོན་ཏེ་གི་སྦེ་ལོ་ཡང་གནམ་མེད་ས་མེད་མ་འགྱོ་བས། ད་ཨ་ནི་འབདཝ་ད་ལུ་ཏེ་ཕར་ཐུགས་སྲས་རིན་པོ་ཆེ་གིས་ཏེ་ཆོས་སྡེ་ལུ་བཞུགས། ཏེ་ལོ་གཉིས་དེ་ཅིག་ཕར་དགོན་པ་ལུ་བཞུགས་སྦེ་སྦེ་ཏེ་ལོག་ཚུར་ཏེ་དེ་ལས་ཀ་ལིམ་པུང་ཏེ་ཁོ་རའི་གི་ཡབ་དང་ཡུམ་ཚུ་ཀ་ལིམ་པུང་ལུ་ཏེ་བཞུགས་ནི་དེ་གིས་ཏེ་ཀ་ལིམ་པུང་ལུ་ཁྱིམ་ནང་ལུ་འོང་མི་གི་སྐབས་ལུ་རྙིང་མའི་ཆོས་ཚོགས་ཡོད་སར་མཇལ་དུ་འགྲོ་ཟེར་ནས་ཕྱིན་པས། སྔར་ཨ་ཞེ་ཆོས་ཀྱི་བཞུགས་སའི་གཟིམ་ཁང་བཏབ་པར་ལྷ་ཁང་སྟོང་པ་ཞིག་ཡལ་བ། ད་ཨ་ནི་ཏེ་དེ་ལས་མར་ཀ་ལིམ་པུང་ལུ་ཏེ་ལོ་དགུང་ལོ་11་དེ་ཅིག་བཞེསཔ་ད་ཨིན་མས་སྨོ་ཤིག་ལགས། ལོ་དགུ་ལུ་ཏེ་ཕར་ཐུགས་སྲས་རིན་པོ་ཆེ་གི་གྲྭ་ས་ནང་འཛུལ་ཕར་བྱོན། ཏེ་ལོ་གཉིས་དེ་ཅིག་གི་ཚུར་མ་བྱོན་འོང་ནི་མས། ཏེ་ལོ་གཉིས་དེ་ཅིག་གི་རྒྱབ་ཁ་ལས་ལོག་སྟེ་གི་སྦེ་ཏེ་ཀ་ལིམ་པུང་ལུ་ཏེ་ཡབ་དང་ཡུམ་བཞུགས་ས་ལུ་ཏེ་བྱོནམ་ད་ལུ་དེ་ལས་ག་ཅི་ལོ་རྙིང་མའི་གི་ཆོས་ཚོགས་ཡོད་སར་འགྱོ་གེ་ཟེར་ཏེ་དགོན་པ་ཟེར་ལོ་རྒྱུས་མིན་འདུག་ཟེར་ལགས། མིན་འདུག་ཟེར་མས་ལགས། ཏེ་རྙིང་མའི་གི་ཆོས་ཚོགས་ཡོད་སར་མཇལ་བར་འགྱོ་གེ་ཟེར་ཏེ་འགྱོཝ་ད་ལུ་ཏེ་ད་ཨ་ཞེ་ཆོས་ཀྱི་གི་གཟིམ་ཅུང་ཡོད་དོ་མས་ལགས། ད་ཨ་ཞེ་ཆོས་ཀྱི་བཞུགས་སའི་གི་ཏེ་གཟིམ་ཅུང་གི་ཡར་ལྟག་སྒོ་ནང་ལུ་ཏེ་ཁང་སྟོང་ཞིག་གཡར་བ་ཟེར་ཏེ་ཁྱིམ་སྟོངམ་ཅིག་ཏེ་ཀི་ར་ནང་ཏེ་གླ་ཁར་ལེན་སྦེ་སྦེ་ཏེ་ཨ་ནཱ་ལུ་ཏེ་ད་ཆོས་པ་བཅུ་ཕྲག་ལྷག་ཙམ་འདུས་ནས་ཟེར་ད་ང་བཅས་ར་བླམ་ཆོསཔ་ཏེ་ད་10་ལྷགཔ་ལྷགཔ་ཅིག་ཏེ་དེ་ནང་ལུ་འཛོམས། ཏེ་ཚེས་10་གི་ཚོགས་འཁོར་འདི་ཚུ་བསྐོར་ཏེ་གི་བཞུགས་ནུག་ཟེར་མས། ཚོགས་ཆེན་བྱེད་ཅིང་འདུག་པ། ད་ཨ་ནི་ཚེས་10་གི་ཚོགས་འཁོར་བསྐོར་ས་ལུ་རྙིང་མའི་གི་ཆོས་ཚོགས་ཨིན་ཟེར་མི་ནང་ལུ་དེ་ལས་དེ་གི་ཚོགས་འགོ་སྦེ་ཏེ་དིལ་མགོ་མཁྱེན་བརྩེ་རིན་པོ་ཆེ་དང་སྨིན་གླིང་ཁྲི་ཆེན་རིན་པོ་ཆེ་རྣམ་གཉིས་བཞུགས་ནུག་ཟེར་མས། སྨིན་གླིང་ཁྲི་ཆེན་རིན་པོ་ཆེ་ཏེ་ཧེ་མ་ཡར་ལས་མར་བྱོནམ་ད་ཀ་ལིམ་པུང་ལུ་ལེ་ཤ་བཞུགས་ནུག་པ་ལགས། བདུད་འཇོམས་རིན་པོ་ཆེ་གི་ཞབས་སར་ཡང་ལེ་ཤ་བཞུགས་ནུག་པ་ཁོང་། དེའི་སྐབས་ལུ་སྨིན་གླིང་ཁྲི་ཆེན་འདི་གནམ་མེད་ས་མེད་ཀྱི་སྤུ་གས་དྲགས་ཐུགས་སྤྱང་དྲགས་ཨ་ནི་སྦེ་ཡོད་པའི་ལོ་རྒྱུས་མས་ལགས། ད་ད་ཨ་ནི་སྦེ་སྦེ་ཏེ་ལོག་ཤུལ་ཤུལ་ང་བཅས་མཇལ་བ་ལས་ཏེ་སྨིན་གླིང་ཁྲི་ཆེན་རིན་པོ་ཆེ་ང་བཅས་མར་རྡོ་རྗེ་གདན་རྙིང་མ་གི་སྨོན་ལམ་གྱི་སྐབས་མཇལ་མཇལཝ་ཨིན་ལགས། ཆོས་འབྲེལ་ཡང་ཨ་ནི་སྦེ་ཞུ། ཏེ་དེ་ཁ་ལས་ཁོ་བླ་མ་གྲུབ་ཐོབ་སྦེ་ཏེ་ད་ཨ་ནི་སྦེ་ཏེ་མཛད་སྤྱོད་འདི་ཚུ་ཡང་ཏེ་གཞན་དང་མ་འདྲཝ་སྦེ་ཏེ་རུང་གྲུབ་ཐོབ་པའི་གི་མཛད་པ་སྦེ་ར་དེ་སྦེ་ར་འདུག་ལགས། ད་ཨ་ནི་སྦེ་སྦེ་སྦེ་ཏེ་ཚོགས་འགོ་སྦེ་ཏེ་དིལ་མགོ་མཁྱེན་བརྩེ་རིན་པོ་ཆེ་དང་སྨིན་གླིང་ཁྲི་ཆེན་རིན་པོ་ཆེ་རྣམ་གཉིས་ཏེ་བཞུགས་ནུག་ཟེར་མས། ད་ཨ་ནི་མཇལ་ཏེ་གི་སྦེ་ཕྱག་འཚལ་ཕྱག་དབང་ཞུ། ཏེ་བླམ་འདི་ཚུ་ལས་ཏེ་བླ་མ་ཏེ་རྣམ་པ་གཉིས་ལས་ཏེ་བྱིན་རླབས་ཞུ་སྦེ་སྦེ་ཏེ་ལོག་སྟེ་ར་ཏེ་མར་ཡབ་དང་ཡུམ་བཞུགས་ས་ལུ་ཏེ་ཁོང་རའི་གི་ཁྱིམ་ནང་ལུ་ཏེ་ལོག་ཅི་ཡི་ཟེར་མས། ཕྱིར་ལོག་ཅི། རང་ཉིད་གྲྭ་འདིར་བཞུགས་རྒྱུའི་ཐག་ཆོད་ཟིན་ཀྱང་འཕྲལ་དུ་འགྲོ་བ་མ་བྱུང་ཡང་། ངང་ཐུང་ནས་ངུ་ཞིང་ཡང་ཡང་ཨུ་ཚུགས་བྱས་པས། སླར་ཡང་འཁོར་བའི་མཚོ་ལས་བརྒལ་ནས་ཐར་པའི་གླིང་དུ་ཁྲིད་པའི་དེད་དཔོན་དམ་པ་བཞུགས་པའི་ཕྱོགས་སུ་ཁ་གཏད་ནས་ཆས་སོ། ད་ཧེ་མ་དགུང་ལོ་དགུ་དེ་ཅིག་སྦེ་ལོ་གཉིས་ཀྱི་ཧེ་མ་ཨིན་མས་ལགས། ད་ཨ་ནི་དགུ་དེ་ཅིག་སྦེ་བཞུགས་པའི་སྒང་ལས་ཀ་ལིམ་པུང་ལུ་བཞུགས་བཞུགས་པ་ར་ཏེ་དགེ་སློང་གི་གྲྭ་ས་ཅིག་ནང་ལུ་འཛུལ་ནི་གི་ཐུགས་འདོད་དེ་ཏེ་ཐུགས་སྲས་རིན་པོ་ཆེ་གི་ཞབས་ས་ལུ་འགྱོ་ནི་གི་ཏེ་ཐུགས་འདོད་བསྐྱེད་དེ་གི་སྦེ་དེ་ལས་ཏེ་གྲྭ་ས་ནང་བཞུགས་ནི་གི་ཨ་ནི་འབདཝ་ད་ལུ་ཏེ་ད་ཕྲང་ཕྲང་ར་འགྱོ་མི་ཚུགས་པས། ཏེ་བཅའ་སྒྲིག་རྐྱབ་དགོ་པས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་གྲྭ་ས་ནང་བཞུགས་ནི་དེ་ཏེ་ཕར་ཐུགས་སྲས་རིན་པོ་ཆེ་གི་ཕར་འཛུལ་ནི་སྦེ་ཏེ་ཐག་ཆོད་ཨ་ནི་སྦེ་ཡར་སོང་སྟེ་འབད་དེ་འབད་ས་ཅིག་རུང་དེ་ལས་ཏེ་དུས་ཚོད་ནམ་ཅིག་མེད་པར་ཏེ་ཨ་ཙི་ཙི་ཡུན་རིངམོ་འགྱོ་སྟེ་གི་སྦེ་ཏེ་ཁྲིག་ཁྲི་ར་ཏེ་བཤུམ་སྟེ་གི་སྦེ་ཏེ་དེ་སྦེ་ཡབ་དང་ཡུམ་ལུ་ད་ང་ཨིན་ཅི་མིན་ཅི་ཕར་བསྐྱལ་གནང་ཟེར་ཨིན་མས། ཕར་ལུ་འགྱོ་ནི་ཨིན་ཟེར་ཨ་ནི་སྦེ་གསུངས་ཏེ་གི་སྦེ་ཏེ་སྡོད་དེ་གི་སྦེ་ཏེ་ཨ་ནི་ལས་བརྟེན་ཏེ་ཏེ་སླར་ཡང་འཁོར་བའི་མཚོ་ལས་བརྒལ་བའི་ཐར་པའི་གླིང་དུ་ཁྲིད་པའི་དེད་དཔོན་དམ་པ་ཐུགས་སྲས་རིན་པོ་ཆེ་ཨིན་ལགས། ཏེ་ཁོ་རའི་གི་ཏེ་དགེ་བསྙེན་དང་དགེ་ཚུལ་གྱི་སྡོམ་པ་ཞུ་ས་མཚན་ནི་ངག་དབང་ཡོན་ཏན་ཚུལ་ཁྲིམས་རྒྱ་མཚོ་ཟེར་ཏེ་ཨ་གུ་ལས་གནང་ཡི་པ་སྨོ་ལགས། ད་ཨ་ནི་སྦེ་གནང་མི་འདི་གིས་ཏེ་ཐུགས་སྲས་རིན་པོ་ཆེ་གི་ཞབས་སར་རྡོ་རྗེ་གླིང་གི་ཁ་ཐུག་ལུ་བྱོན་ཡི་ཟེར་མས་ལགས། དེའི་ཕྱོགས་ཀྱི་ལོ་རྒྱུས་བཤད་དུས་ད་ལྟ་ཕལ་ཆེར་སེམས་ལ་རྡོར་གླིང་སྒྲ་ལེགས་དགོན་པ་དེ་རང་ཡིན་ནམ་ཆ་ཡང་དེ་ནི་དེ་དུས་འཆར་གཞི་ཙམ་ཡང་མེད་པས་ཁོ་ཡུལ་ནི་ས་ཆ་དེ་མིག་གིས་ཀྱང་མཐོང་མ་མྱོང་ཟེར། ད་ལོག་ཤུལ་ཤུལ་ང་བཅས་མར་རྡོ་རྗེ་གླིང་མཇལ་བར་འགྱོ་དགོ་ལས་རུང་མར་སྒྲ་ལེགས་དགོན་པ་ཨིན་མས་ལགས། སྒྲ་ལེགས་དགོན་པ་ཡང་ད་རེས་ཀྱི་ཨ་ནི་གནམ་མེད་ས་མེད་ཀྱི་ཨ་ནི་དགོན་པ་ཏེ་སྦོམ་འདི་མ་རྐྱབ་པས། དེ་ཁར་ཆུང་སུ་ཅིག་ར་མེན་ལགས། ཡར་གད་པ་དགུ་སྦེ་འདུག་ལགས། ག་རི་ལམ་གྱི་ལྟག་ལུ་ང་བཅས་འགྱོ་ཡི། ཏེ་ད་དེའི་ལོ་རྒྱུས་བཞག་ད་གི། ད་ག་དེ་ཨིན་ས་ཅི་རུང་ཏེ་ད་རྡོ་རྗེ་གླིང་ལུ་བྱོན་ཡི་ཟེར་བའི་སྐབས་ལུ་རྡོ་རྗེ་གླིང་ཐུགས་སྲས་རིན་པོ་ཆེ་གི་གྲྭ་ས་ནང་ལུ་ཏེ་བྱོན་ཡི་ཟེར་བའི་སྐབས་དེ་ལུ་ཏེ་ད་རེས་ནངས་པ་མི་འདི་ཚུ་གི་སེམས་ཁ་ལུ་ག་ཅི་འཆར་འོང་ཟེར་བ་ཅིན་ད་རེས་ནངས་པ་མར་ཡོད་མི་གི་ད་རྡོ་རྗེ་གླིང་གི་སྒྲ་ལེགས་དགོན་པ་ཟེར་གནམ་མེད་ས་མེད་ཀྱི་སྦོམ་འདི་ཏེ་མནོ་བསམ་བཏང་སྟེ་གི་དེ་སྦེ་བཞུགས་འོང་ཟེར་མས་པ། མནོ་བསམ་བཏང་སྟེ་གི་སྡོད་འོང་། དེ་འབདཝ་ད་ལུ་ཨ་ནི་གི་སྐབས་ལུ་སྐྱབས་རྗེ་ཕར་རྡོ་རྗེ་གླིང་ལུ་ཐུགས་སྲས་རིན་པོ་ཆེ་གི་ཞབས་ས་ལུ་ཏེ་བྱོན་མི་གི་སྐབས་དེ་ལུ་ད་རེས་ཀྱི་སྒྲ་ལེགས་དགོན་པ་ཟེར་མི་འདི་འཆར་གཞི་ར་མེད་ཟེར་མས་ཨིན་མས་ལགས། སྐྱབས་རྗེ་རིན་པོ་ཆེ་བཟུམ་ཅིག་འབད་བ་ཅིན་སྒྲ་ལེགས་དགོན་པ་འདི་མིག་གིས་མ་མཐོང་ཟེར་མས་ལགས། ཨ་ནི་འབདཝ་ད་ང་ཐུགས་སྲས་རིན་པོ་ཆེ་ད་དེ་འབད་བ་ཅིན་ག་ཏེ་སྨོ་ཟེར་བ་ཅིན་ཧེ་མ་ཏེ་ཐུགས་སྲས་རིན་པོ་ཆེ་སྐྱིད་སྟོད་དགོན་པ་ཟེར་མི་ནང་ལུ་བཞུགས་ཅི་ཟེར། ཧེ་མ་དང་པ་ཁོང་མཇལ་ས་འདི་སྐྱིད་སྟོད་དགོན་པ་འབད་དེ་འབདཝ་སྨོ། ཡར་གུ་ལས་ཐོན་ཡོད་པ་ཏེ། ཨ་ནི་སྐྱིད་སྟོད་དགོན་པ་ཟེར་མི་ནང་ལུ་བཞུགས་ཏེ་འབད་ས་ཅིག་རུང་ཨ་ནི་སྐྱིད་སྟོད་དགོན་པ་ཟེར་མི་ནང་གི་བླམ་དགོན་པའི་གི་བདག་པོ་བླ་མ་དབང་གྲགས་ཟེར་མི་ཅིག་ཡོད་པས་ཟེར་མས། ཨ་ནི་གིས་ཐུགས་སྲས་རིན་པོ་ཆེ་ཡར་སྐྱིད་སྟོད་དགོན་པ་ལུ་བཞུགས་མ་སྟེར་བར་ཏེ་ཡར་ལས་བྱོན་དགོཔ་ཐོན་ནུག་ཟེར་མས། ཡར་ལས་བྱོན་དགོཔ་ཐོན་ཏེ་གི་སྦེ་ཏེ་ལོག་ཤུལ་ཤུལ་བླམ་དབང་གྲགས་ཟེར་མི་འདི་ཏེ་ཁོ་ར་ཡང་ཏེ་བླ་མའི་གི་བཀའ་ཆད་ཕོག་དོ་བཟུམ་ཅིག་སྦེ་ཏེ་གློ་བུར་དུ་ཏེ་ད་ང་བཅས་ར་གནམ་མེད་ས་མེད་ཀྱི་ཏེ་ན་ཚ་ན་སྟེ་ཡུན་རིངམོ་སྦེ་མ་བཞུགས་པར་ཏེ་ད་གྲོངས་སོང་མི་གི་ལོ་རྒྱུས་འདུག་ཟེར་མས། ད་ཨ་ནི་སྦེ་སྡོད་ཞིནམ་ལས་ཏེ་ལོག་ཤུལ་ཤུལ་སྡོད་མི་གི་བུད་མེད་འདི་ཚུ་གིས་ཏེ་དགོན་པ་འདི་བདག་འཛིན་འབད་མ་ཚུགས་པར་བླ་མའི་གི་ཤུལ་ཤུལ་སྡོད་མི་གི་ཨམ་སྲུ་འདི་ཚུ་གིས་ཏེ་དགོན་པ་འདི་བདག་འཛིན་འབད་མ་ཚུགས་པར་སླར་ཡང་ཏེ་ལོག་སྟེ་ར་སྐྱིད་སྟོད་དགོན་པ་འདི་ཐུགས་སྲས་རིན་པོ་ཆེ་ལུ་ཕུལ་དགོཔ་བྱུང་ནུག་ཟེར་མས་པ་ལགས། ཧེ་མ་བླམ་དབང་གྲགས་སྡོད་པའི་ཁོ་ར་བཞུགས་སྡོད་པའི་སྐབས་ལུ་འདི་ཏེ་བཞུགས་མ་སྟེར་བར་ཏེ་ཐུགས་སྲས་རིན་པོ་ཆེ་ཏེ་ལོག་ཤུལ་ཤུལ་ཁོ་ར་ཏེ་ད་གྲོངས་འབད་ཞིནམ་ལས་ཏེ་ཁོ་གི་ཤུལ་ཤུལ་སྡོད་མི་ཏེ་ཨམ་སྲུ་ཨིན་དོ་འོང་ནི་མས། བདག་འཛིན་འབད་མི་ཏེ་འདི་ཚུ་གིས་འབད་མ་ཚུགས་པར་ཏེ་ལོག་སྟེ་ར་ཏེ་ཐུགས་སྲས་རིན་པོ་ཆེ་ལུ་ཕུལ་དགོཔ་བྱུང་ནུག་ཟེར། ད་དེ་ལས་སྐབས་ཤིག་ལས་ཏེ་མར་སྐྱིད་སྟོད་དགོན་པ་ལུ་ཏེ་ད་སྐྱིད་སྟོད་དགོན་པ་ལས་སྦེ་ཏེ་ད་ཡར་ལོག་ཤུལ་ཤུལ་ཏེ་བྲག་ལི་དགོན་པ་ལུ་ཏེ་དེ་སྦེ་སྤོ་སྤོཝ་ཨིན་པས་ཟེར་མས། ད་སྐྱིད་སྟོད་དགོན་པ་ཕྱག་ཆེན་ཆོས་དྲུག་ཉམས་བཞེས་གནང་སར་སྒྲུབ་སྡེ་འགྱུར་བ་དང་། ད་ད་ལྟོ་སྐྱིད་སྟོད་དགོན་པ་ཟེར་མི་ནང་ལུ་ཏེ་ང་བཅས་བཀའ་བརྒྱུད་པའི་གི་སྒྲུབ་སྡེ་ཏེ་ཕྱག་ཆེན་ཆོས་དྲུག་ཉམས་བཞེས་གནང་སྦེ་འབད་ས་ཏེ་ད་ལྟོ་ཡང་ཡོད་ཡོད་ཟེར་མས་པ། ད་ཨ་ནི་གི་ཚེ་ནང་ལུ་ལགས། ད་དུས་དེའི་ཚེ་ནང་ལུ་ཐུགས་སྲས་རིན་པོ་ཆེ་སུ་ཀེའི་ཁྲོམ་དུ་ཟེར། ད་སུ་ཀེ་ཟེར་མི་འདི་གི་ཁྲོམ་ནང་ལུ་སྦྱིན་བདག་ཕུ་རི་ཟེར་མི་ཅིག་ཡོད་ཟེར། ཨ་ནི་གི་ཁྱིམ་ནང་ལུ་ཏེ་བཞུགས་པའི་གི་སྐུ་མདུན་ལུ་ད་སྐྱབས་རྗེ་ང་བཅས་ཀྱི་སྐྱབས་རྗེ་རིན་པོ་ཆེ་ཕར་ཐུགས་སྲས་ཀྱི་ཞབས་སར་ཏེ་ལོག་སྟེ་ཕར་ད་གྲྭ་ཚང་ནང་འཛུལ་ནི་སྦེ་ཏེ་ཕར་བྱོན་མི་སྐབས་མས་ལགས། ཏེ་ཡར་སྐྱིད་སྟོད་དགོན་པ་ལུ་ཏེ་བླམ་དབང་གྲགས་ཟེར་མི་འདི་གིས་བཞུགས་མ་སྟེར་སྦེ་ཏེ་མར་ལུ་ཏེ་སུ་ཀེ་ཟེར་མི་འདི་གི་ཏེ་ད་ཁྲོམ་ནང་ལུ་ཏེ་སྦྱིན་བདག་ཕུ་རི་ཟེར་མི་ཅིག་ཡོད། ད་ཨ་ནི་གི་ཁྱིམ་ནང་ལུ་ཏེ་བཞུགས་ནུག་ཟེར། ཨ་ནི་གི་སྐུ་མདུན་བཅར། ཏེ་ང་ནཱ་གི་ཞབས་ས་ལུ་ཏེ་ནཱ་གི་གྲྭ་ཚང་ནང་འཛུལ་ནི་ཨིན་ཟེར་ཏེ་སྙན་འབུལ་འདི་ཚུ་ཞུ་སྦེ་སྦེ་ཏེ་ཨ་ནི་སྦེ་འབད་ཡི་ཟེར་མས། ད་ཨ་ནི་གི་སྐབས་འདི་ལུ་ཏེ་ད་གྲྭ་པ་འདི་ཚུ་ཐུགས་སྲས་ཀྱི་ཕྱག་ཞུ་མི་གྲྭ་པ་འདི་ཚུ་ཏེ་ག་ཏེ་ཡོདཔ་ཨིན་ན་ཟེར་བ་ཅིན་གྲྭ་པ་གཞན་རྣམས་སུ་ཀེའི་ཁྲོམ་གྱི་གཞུང་ལམ་ནས་ཁ་ཐུར་དུ་ཕྱིན། ཁ་ཐུར་དུ་ཤིང་ནགས་ཀྱི་གསེབ་ནས་རྐང་འགྲོས་ཀྱི་ཆུ་ཚོད་ཕྱེད་ལྷག་ཙམ་ཕྱིན་པའི་སར་ཟེར། ད་ནཱ་ལས་མར་ཏེ་ཐུགས་སྲས་རིན་པོ་ཆེ་ཁོ་ར་ཡར་སུ་ཀེ་ཁྲོམ་གྱི་ཡར་ལུ་བཞུགས་ཏེ་འབད་དེ་འབད་ས་ཅིག་རུང་ཏེ་གྲྭ་པ་འདི་ཚུ་ཏེ་སུ་ཀེ་ཁྲོམ་གྱི་གཞུང་ལམ་ལས་མར་ཁ་མར་ལྟ་བབས་ཏེ་འགྱོཝ་ད་ཏེ་ཤིང་དང་ནགས་ཚལ་གྱི་སྦུག་ལས་མར་སྦེ་ཏེ་ད་ཆུ་ཚོད་ཕྱེད་ཀ་དེ་ཅིག་རྐང་ཐོག་སྦེ་འགྱོཝ་ད་ལུ་ཏེ་བྱ་ཤིང་ལེ་ཤ་ཡོད་པས་ཟེར་མས། ཏེ་རྡོ་རྗེ་གླིང་སྐོར་ར་རྐྱབ་སྟེ་གནམ་མེད་ས་མེད་བྱ་ཤིང་ཡོདཔ་ད་ལགས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་བྱ་ཤིང་གི་ཚལ་ཡོད་པའི་གི་ཏེ་ད་གདོང་ཁ་ཅིག་ནང་ལུ་ཀ་མེན་དགོན་པ་ཟེར་མི་ཅིག་ཡོད་ཟེར་མས། ཨ་ནཱ་ལུ་ཏེ་ཚོགས་ཁང་ཅིག་ཏེ་ཡོད་ཟེར་མས། ད་ཨ་ནཱ་ལུ་བཞུགས་པས་ཟེར། ད་ཨ་ནཱ་བཞུགས་པའི་སྐབས་ལུ་རོགས་གྲྭ་པ་འདི་ཚུ་ལུ་ཏེ་གྲྭ་ཤག་རེ་རེ་གཉིས་གཉིས་བརྒལ་མིན་ནུག་ཟེར་མས། རེ་ཟུང་ཙམ་ལས་མེད་ཅིང་ཟེར། ཏེ་ད་ཆ་མཉམ་དེ་ནང་གྲྭ་ཤག་ནང་ལུ་མ་ཤོངམ་ད་ལུ་ཏེ་ལ་ལུ་ཅིག་ཏེ་རོགས་གཞན་གྱི་ཁྱིམ་ནང་པ་ཏེ་ཁང་གླ་བརྙ་སྟེ་གི་སྡོདཔ་ཨིན་ཟེར། དེ་ཁར་ཏེ་རྒྱ་བླ་མ་ང་བཅས་དཔེ་ཆ་ལྟ་བའི་སྐབས་ལུ་ཡང་དེ་སྦེ་ཨིན་ལགས། ཏེ་ད་མར་ང་བཅས་བཀྲ་ཤིས་ལྗོངས་བཟུམ་ཅིག་འབད་བ་ཅིན་ཏེ་རོགས་གྲྭ་ཤག་ཡོད། ཏེ་རོགས་ཡར་ད་རེས་རྫོང་སར་བཤད་གྲྭ་ཧེ་མ་ད་རེས་སྦོམ་སྦེ་མེད་པ་ལགས། ཏེ་མཁན་པོ་ཀུན་དགའ་དབང་ཕྱུག་ཏེ་ཡར་ཧེ་མ་ནཱ་འབྲས་ལྗོངས་ལུ་བཞུགས།